ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་ལས་རིམ་འདི་ཏེ་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་མ་གཞི་གིས་ཏེ་རྒྱལ་ཁབ་ག་ཏེ་ར་འབད་དེ་ར་འབད་རུང་ད་ང་བཅས་འབྲུག་གི་ནང་འཁོད་ཀྱི་ནང་ལུ་འབད་དེ་ར་འབད་རུང་ད་བཟོ་སྐྲུན་ཟེརཝ་ད་ལུ་བཟོ་སྐྲུན་འདི་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་བཟོ་སྐྲུན་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ལུ་ཡང་ག་དེ་སྦེ་ལྷན་ཐབས་འབད་དེ་གིས་ཡོད་ག་འདི་ཚུ་ཡང་མ་པ་ཏེ་འབྲུག་མི་ཡོངས་ཀྱིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། དེ་བ་ལྷག་སྦེ་ཏེ་གཞུང་དང་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་བཙུགས་ཏེ་ཚུ་གིས་ཏེ་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། ཨིན་དེ་གིས་ར་འབད་རུང་ད་ན་ཧིང་ལས་འགོ་བཙུགས་ཏེ་གིས་སྦེ་ད་དུས་ཅི་ཧ་ལམ་ལོ་བར་ཁམས་དེ་ཅིག་འགྱོ་འབདཝ་ད་ལུ་ནད་ཡམས་ལས་བརྟེན་ཏེ་གིས་སྦེ་འབདཝ་ད་ལུ་ད་བཟོ་སྐྲུན་གྱི་ལས་སྡེ་ཟེར་རུང་འདྲ་ཏེ་ཁག་འབག་ཟེར་རུང་འདྲ་དེ་ལུ་ཏེ་ཐོག་ཏུ་ག་དེ་སྦེ་ར་ཕོག་སྟེ་གིས་སྦེ་ཏེ་སྟབས་བདེ་མ་བདེ་ཚུ་ག་དེ་སྦེ་ར་ཐོན་ཏེ་ཡོད་ག་འདི་ཚུ་ཡང་ཏེ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་འདི་ཚུ་གཙོ་རིམ་སྒྲིག་སྟེ་གིས་སྦེ་དེ་སྦེ་ལས་རིམ་འདི་བརྩམས་ཏེ་གིས་སྦེ་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཞུ་བ་འབད་བཞིན་དུ་ང་རའི་ཨིན་ཁ་ཐུག་ལས་ངོ་སྤྲོད་ཞུ་དོ་ཅིག་འབད་བ་ཅིན་ཏེ་འབྲུག་བཟོ་སྐྲུན་ཚོགས་པ་གི་ཏེ་ཁྲི་འཛིན་ཏེ་འཕྲིན་ལས་རྒྱ་མཚོ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་དེ་གི་ཨིན་ཁ་ཐུག་ལུ་འབད་བ་ཅིན་ཏེ་ད་རུང་ར་ཏེ་འབྲུག་བཟོ་སྐྲུན་ཚོགས་པ་གི་ནང་ལས་ཏེ་སྐྱེས་ཆབ་མདོ་ཆེན་ཏེ་ཚེ་རིང་ཡོན་ཏན་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་ནཱ་གཉིས་ཀྱིས་ཏེ་དུས་ཚོད་བཏོན་གནང་སྟེ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ལགས་སོ་ལགས། དང་པ་ར་ནཱ་ཁྲི་འཛིན་ལུ་ཞུ་ནི་ལགས། ང་གིས་ད་ད་ཅི་གོང་ལུ་ང་ར་གིས་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ལགས། ད་བཟོ་སྐྲུན་ལས་སྡེ་ཟེརཝ་ད་ལུ་ཁག་འབག་ཟེར་རུང་འདྲ་བཟོ་སྐྲུན་ཟེར་རུང་འདྲ་འདི་ག་དེ་ཅིག་ཁག་ཆེ་ག་ཟེར་མི་ཅིག་ལགས། མང་ཤོས་ཅིག་གིས་ད་ང་བཅས་ཀྱི་མི་ཧ་གོ་མི་ཅ་ཅོ་ཧ་མ་གོ་མི་ཅ་གཉིས་དེ་རེ་ཐོན་འབདཝ་ད་ལུ་བཟོ་སྐྲུན་ཟེར་རུང་འདྲ་ཁག་འབག་ཟེར་རུང་འདྲ་ད་རུང་མི་རེ་རེ་གཉིས་གཉིས་ཀྱིས་ད་ཁེབ་ས་བཟོ་ནི་གི་འདི་གི་ལཱ་ཅིག་ཨིན་མི་གི་ཚོར་སྣང་ཅིག་དེ་སྦེ་སྐྱེས་ཏེ་གིས་སྦེ་འདུག་པ་ལགས། ད་ཨ་ནི་འབདཝ་ད་ནཱ་བུ་གིས་ད་ཚེ་འདི་ཅིག་ད་ལྟོ་ཚུན་ཚོད་ཀྱི་རིང་ལུ་ད་འདི་ནང་ཁག་འབག་ནང་ལུ་བཅའ་མར་གཏོགས་བཟོ་སྐྲུན་གྱི་ཕྱག་ལཱ་ཚུ་གནང་འབདཝ་ད་ལུ་དེ་ཅིག་མི་སེར་ལུ་ཡང་གོ་བ་ཨ་ཙི་ཙི་ཧིང་སངས་ས་ཅིག་འབདཝ་ད་ལུ་ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ། བསོད་ནམས་སྟོབས་རྒྱས་མཆོག། ད་ལྟོ་འབྲུག་རྒྱང་བསྒྲགས་ལས་འཛིན་ཁ་ཐུག་ལས་ཏེ་ད་ང་བཅས་ཁག་འབག་བཟོ་སྐྲུན་ལུ་ནཱ་གོ་སྐབས་ལེགས་ཤོམ་སྦེ་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་ཡོད། ཏེ་ད་ཁག་འབག་འདི་ཁག་འབག་འབད་འདྲ་ཚོང་པ་འབད་འདྲ་གཉིས་ཅོག་འཐདཔ་ལགས། ཁག་འབག་དང་ཚོང་པ་ཟེར་གོ་ལས། ཏེ་རྒྱལ་ཁབ་ལུ་གཉིས་ཀྱིས་ག་དེ་སྦེ་ཕན་ཐོགས་ཡོད་ཟེར་བ་ཅིན་ཁག་འབག་གི་ལཱ་འདི་ཤུགས་བཏོན་སྦེ་འབད་མ་ཚུགས་པ་ཅིན་ང་བཅས་ཀྱི་དཔལ་འབྱོར་འདི་གུ་གནམ་མེད་ས་མེད་ཐོ་ཕོགཔ་ཨིན་ལགས། ཁག་འབག་འདི་གིས་ད་ལྟོ་ང་བཅས་ནད་ཡམས་ནང་ད་ཧེ་མ་ལཱ་འདི་བརྒྱ་ཆ་ལས་འབད་ཚུགས་པ་ཅིན་ད་ལྟོ་གི་དུས་འདི་ནང་བརྒྱ་ཆ་30་གིས་འབད་མི་ཚུགས་པས་ལགས། ཏེ་ད་ཨ་ནི་ལས་འབད་བའི་སྒང་ལས་ནི་གི་རི་པལ་ལིང་ཨེ་ཕེཀཊ་ལགས། ལགས། ཨ་ནི་གིས་ང་བཅས་ཀྱི་ཚོང་འདི་ད་ག་རི་གི་འཁོར་ལོ་བཟུམ་ཅིག་སྦེ་སྡོད་འོང་ལགས། གཅིག་གུ་ཐོ་ཕོག་པའི་སྒང་ལས་ག་ར་གུ་ཐོ་ཕོག་འགྱོ་འོང་ལགས། ཨ་ནི་འབད་ནི་འདི་གིས་ང་བཅས་བཟོ་སྐྲུན་གྱི་བ་ཇེཊ་འདི་འཛམ་གླིང་ག་ཏེ་གི་གཞུང་ནང་འབད་དེ་འབད་རུང་མཐོ་ཤོས་ཅིག་ལགས། འབྲུག་ལུ་འབད་དེ་འབད་རུང་ཡོདཔ་ཅིག་གཞུང་གི་འཆར་གཞི་གི་ལཱ་ནང་ལས་ཡོདཔ་ཅིག་པར་སེནཊ་20་དེ་ཅིག་མ་པ་ལས་བཟོ་སྐྲུན་དང་ཌི་ཝེ་ལོབ་མེན་ཊལ་ཝརཀསི་ནང་འདི་འོང་། ལགས། ཏེ་ད་ང་བཅས་བཟོ་སྐྲུན་འདི་གུ་ཐོ་ཕོག་པའི་སྒང་ལས་ཏེ་ད་བརྒྱ་ཆ་100་ཅིག་འབད་ཚུགསཔ་ནང་ལས་30་གུ་བབས་འགྱོ་བའི་སྒང་ལས་ནི་གི་མི་སེར་ལུ་དཀའ་ངལ་ག་དེམ་ཅིག་ཕོག་ནི་མས་གོ་ཐོབ་ནི་མས་གོ། ལཱ་འབད་མི་ལུ་དཀའ་ངལ་ག་དེམ་ཅིག་ཐོབ་ནི་མས་གོ། ནི་དང་བཅསཔ་སྦེ་འཕྲུལ་ཆས་ལག་པར་ཡོད་མི་གོང་སྦོམ་སྦེ་སྤྲོད། ནི་ལཱ་ག་ར་འབད་མ་ཚུགསཔ་སྒང་ལས་ནི་ལུ་ཐོ་གནམ་མེད་ས་མེད་ཕོག་པའི་སྒང་ལས་ཏེ་ད་ང་ཁ་ཐུག་ལས་ཞུ་བ་ཅིན་བཟོ་སྐྲུན་འདི་ཐོ་ཕོག་པའི་སྒང་ལས་ང་བཅས་དཔལ་འབྱོར་གུ་ཐོ་འདི་སྦོམ་སྦེ་ཕོགཔ་མས་ལགས། ལགས། ལགས་སོ། དེ་བཟུམ་སྦེ་ར་ད་སྐྱེས་ཆབ་མདོ་ཆེན་གྱི་ཁ་ཐུག་ལས་འབད་རུང་ལགས། ད་ཅི་ང་བཅས་ཀྱི་དོན་ཚན་ངོ་མ་འདི་གུ་མ་འགྱོ་ཧེ་མ་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། མང་ཤོས་ཅིག་གིས་ཏེ་མནོ་ཐངས་ལུ་ཏེ་ཚོར་སྣང་ལུ་ད་ཚོང་ཟེར་ག་ལས་ཏེ་ཚོང་པ་ཅིག་རྩིས་རྐྱབ་ཟེར་ཁེབ་ས་འདི་ལུ་ར་གཙོ་བཏོན་མི་ཟེར། ཏེ་ད་རེས་ཁག་འབག་དང་བཟོ་སྐྲུན་འདི་ཚུ་ཧེ་མ་ལས་ཏེ་གཞི་བཙུགས་སྦེ་གཞི་འགྱམ་བཙུགས་ཁེབ་ས་ཡང་བཟོ་ཚར་ཚརཝ་གི་ཅིག་མས། ཏེ་སྟབས་མ་བདེཝ་འབད་ག་ལས་རོགས་སྒེར་གྱི་ནང་ལས་ཕར་ཏེ་ཟ་ཁང་ནང་ལས་ཕར་ཏེ་འདི་ལ་ལུ་དུས་ཆེན་ལཱ་བལྟ་སྟེ་སྦེ་ཟ་མི་དང་ལ་ལུ་ཏེ་དངུལ་ཕོགས་ལུ་བརྟེན་སྡོད་མི་འདི་ཚུ་ལས་ཐོ་སྦོམ་ཕོག་སྟེ་གིས་སྦེ་ད་དུས་ཆེན་མི་སེར་སྐྱོང་ནི་ནང་ལུ་ལཱ་ཁག་ཡོད་པའི་གི་གནས་སྟངས་ནང་ད་བཟོ་སྐྲུན་འདི་ཚུ་འདི་ག་ཅི་གལ་ཆེཝ་ཨིན་ན་ཟེར་ཁོང་ལུ་ཏེ་གསོག་འཇོག་འདི་ཚུ་མ་བཏུབ་བཏུབ་སྦེ་ར་ཡོདཔ་འོང་མནོ་བའི་གི་ཚོར་སྣང་ཅིག་འདུག། འདི་ཨ་ཙི་ཙི་དུམ་གྲ་ཅིག་ཁ་གསལ་ཅིག་ལགས། སྐུ་གཟུགས་བཟང་པོ་ལགས། འགོ་དང་པ་ར་ནཱ་གིས་ལན་མ་ཞུ་བའི་ཧེ་མ་ལས་ང་བཅས་འབྲུག་གི་མི་སེར་དང་དེ་ལས་ང་བཅས་ཀྱི་ཁག་འབག་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ག་ར་ སྐྱིད་ཏོང་ཏོང་སྦེ་ཡར་འོང་ཟེར་ཞུ་དོ་ལགས། སྐྱིད་ཏོང་ཏོང་ཟེར་ག་ཟེར་བ་ཅིན་དགའ་ཏོག་ཏོ་འདི་མེད་ལགས། ད་ནངས་པ་སྐྱིད་ཏོང་ཏོང་འདི་ཡར་འོང་ཟེར་མནོ་བའི་གི་རེ་བ་དང་བཅས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི་ཟེར་ཞུ་དོ་ལགས། ད་ནཱ་གིས་གསུང་མི་བདེན་ལགས། ང་བཅས་སྔོན་མ་འབད་བ་ཅིན་འདི་ཨིན་ལགས། སྔོན་མ་འབད་བ་ཅིན་ད་འགོ་དང་པམ་འདི་ང་ཞུ་ཡང་ཞུ་ཡི། ཏེ་ང་བཅས་ཀྱི་ཚོང་དཔོན་ཅིག་འབདཝ་ལས་བརྟེན་ཏེ་འགོ་དང་པམ་འདི་ཁེ་སང་ར་བལྟ་ཡི་ཟེར་ཞུ་དོ་ལགས། ད་ན་ཧིང་གཞེས་ཧིང་འདི་ཕྱི་ཁ་ལས་ཨིན་པས། ད་ང་བཅས་ཀྱི་འགོ་དང་པམ་འདི་ཕརསཊ་པ་ཡོ་རི་ཊི་འདི་ང་བཅས་ཁེ་སང་ནང་མ་བཞག་གེ་སྨ་རེ་ཟེར་ཁ་སླབ་ཅི་ལགས། ང་བཅས་ཀོ་ལི་ཊི་ཕརསཊ་སེ་ཀེནཌ་འདི་ཁེ་སང་ཏེ་ཐརཌ་འདི་ང་བཅས་ཨེམ་པོལོའི་མེནཊ་དང་སྦེ་ཨ་ནི་སྦེ་ར་འབད་འབདཝ་ད་ལུ་ད་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ང་བཅས་ཁག་འབག་འདི་ཚུ་འདི་ག་ར་ད་འདི་སྒང་ཨ་ཙི་རེ་ཁེ་སང་བཟོ་ཡོད་པའི་སྒང་ལུ་བཟོ་བཟོཝ་འོང་ལགས། བཟོ་ཞིནམ་ལས་ཏེ་ས་འདི་ནི་འདི་གིས་ད་ལྟོ་ཚུན་ཚོད་ང་བཅས་ཀྱི་ད་གཞན་ཟེརཝ་ད་ད་ལྟ་བཤལ་དང་ཨ་ནི་བཟུམ་སྦེ་ང་བཅས་ཀྱི་ནད་ཡམས་ཀོ་བིཌ་ཐེངས་གཅིག་ང་བཅས་ནང་མ་དོ་ལགས། ག་ཅི་སྨོ་ཟེར་ནང་མ་དོ་མི་འདི་ཡང་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱི་ས་ཆ་འདི་ནང་ལུ་ཡོད་ནི་འདི་གིས་ཨིན་པས་ཟེར་ཞུ་དོ་ལགས། ད་སྐབས་ཅིག་ར་ཉིནམ་ལེ་ཤ་ར་འགྱོ། དེ་ལས་ལགཔ་འདི་ད་གཙོ་གཙོ་ར་ང་བཅས་ཀྱི་འདི་ད་ཁག་འབག་འདི་གཞན་ཚོང་དཔོན་བཟུམ་སྦེ་ཅ་ལ་ཉོ་བཙོང་སྦེ་ཏི་རུ་བཟོ་མི་མེན་པ་ལགས། ང་བཅས་ཀྱི་འདི་གཙོ་གཙོ་ར་ལཱ་འབད་འབད་བཟོ་དགོ་པས། ད་ལཱ་འབད་བ་ལགཔ་མེད། ད་ཕྱི་ཁ་ལས་མི་འབོ་གེ་ཟེར་བ་ད་ད་ཕྱི་ཁ་གི་མི་མ་དང་ཤ་ལས་བཀག་དམ་རྐྱབ། དེ་ལས་སྦུག་ན་ལས་ང་བཅས་ཀྱི་གཞུང་གིས་ཞུ་སྦེ་གཞུང་གིས་གནང་ཡི་ལགས། ནང་ན་འབག་འོང་དགོ་པས། གནམ་ད་འདི་ནང་ལུ་ང་བཅས་ཟས་རྩིས་རྐྱབ་སྡོདཔ་ད་འབུམ་ཕྱི་ལོ་ཏི་རུ་ཧིབ་ཅིག་ཨ་ནི་སྟོང་ཕྲག་50་འདི་ཅིག་འགྱོ། འདི་འབད་བའི་སྒང་ལས་ཏེ་འབད་མ་ཚུགས། ནང་གི་མི་བཙུགས། ཨ་ནི་སྦེ་འབད་དོ་ལགས། ཨ་ནི་གིས་ད་ས་སབ་འདི་ཚུ་ག་ར་བཟོ་དོ་ལགས། བཟོ་སྦེ་ཏེ་ཧིབ་ཅིག་དཀའ་ངལ་གནམ་མེད་ས་མེད་ར་ཐོན་དོ་ཟེར་ཞུ་ནི་སྦེ་ཨིན་ལགས། གཙོ་གཙོ་ར། ལགས། ད་དཀའ་ངལ་ཟེརཝ་ད་ལུ་ད་འཕྲོ་མཐུད་དེ་ནཱ་ར་ཞུ་ད་གེ་ལགས། ད་ཧེ་མ་གི་ད་ང་བཅས་ཀྱི་རྒྱལ་ཁབ་ནང་ལུ་ད་འཛམ་གླིང་རྒྱལ་སྤྱི་དང་བཟུམ་སྦེ་ར་ཏེ་ནད་ཡམས་འདི་མ་ཐོན་མི་གི་གནས་སྟངས་ནང་སྦེ་འབད་བ་ཅིན་ད་འབྲུག་རྒྱལ་ཁབ་འདི་ནང་ལུ་ད་ཁག་འབག་ཟེར་རུང་འདྲ་བཟོ་སྐྲུན་གྱི་ལས་སྡེ་འདི་ནང་ལུ་གནས་སྟངས་འདི་ག་དེ་སྦེ་འདི་ཡོད་ག་ཟེར། ད་ད་རེས་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་སྟབས་མ་བདེཝ་འདི་ག་ཅི་བཟུམ་ར་ཐོན་འོང་སྟེ་ཡོད་ག་ཨ་ནི་ཅིག་ལགས། ད་ང་བཅས་ཀྱི་འདི་སྒང་ལུ་འབད་བ་ཅིན་ད་མང་ཤོས་ཅིག་ང་བཅས་ཁྱིམ་ཚང་གི་ལགཔ་འདི་ང་བཅས་ཁྱིམ་ཚང་གི་རྒྱལ་ཁབ་འདི་ལུ་ར་བརྟེན་སྡོད་ད་ནུག་པ་ལགས། ཅིག་ཨ་ནི་གིས་ཡར་སོ་ཡི་ལགས། ང་བཅས་ཀྱི་ནང་དོ་དགོ་མི་འདི། དེ་འདི་སྒང་ལས་ར་ང་བཅས་མནོ་བསམ་ད་ལྟོ་གི་ནད་ཡམས་བཟུམ་ཅིག་མནོ་བསམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་འདི་སྒང་ལས་ང་བཅས་ཀྱི་འབྲུག་པའི་གི་མི་ལཱ་གཡོག་འཚོལ་མི་འདི་ཚུ་ང་བཅས་ཀྱིས་འདི་ནང་ལུ་སྦྱོང་བརྡར་འབད་ཞིནམ་ལས་འབད་བཏུབ་ནུག་པ། ད་མར་ལས་ནད་ཡམས་འདི་ཐོན་དོ་ཟེར་བཀག་དམ་རྐྱབ་པའི་སྒང་ལས་ཏེ་ང་བཅས་ད་སྔོན་མ་བཟུམ་སྦེ་འགྱོ་མ་བཏུབ་ལགས། འགྱོ་མ་བཏུབ་ཞིནམ་ལས་ཏེ་ད་རེས་ནངས་པ་འབདཝ་ད་དཀའ་ངལ་ཐོན་དགོ་མི་འདི་ངོ་མ་ར་ཨ་ནི་ལས་ཐོན་ཡར་སོ་ཡི་ཟེར་ཞུ་དོ་ལགས། ད་ ལགས། ད་ནཱ་ཁྲི་འཛིན་གྱི་ཁ་ཐུག་ལས་འབད་རུང་ལགས། ད་འདི་ལྟ་བུ་ན་བུ་ད་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་འདི་ནམ་ར་འབད་རུང་ལགས། ལཱ་གཡོག་གི་དཀའ་ངལ་ཟེར་བའི་སྒང་ལས་ཏེ་ལོ་འདི་ཅིག་སང་ཕོད་མེད་པར་ཏེ་སྤྱི་ཚོགས་ནང་འབད་རུང་ད་ཏེ་ལས་ཁུངས་ལྷན་ཁག་ད་ཁྲོམ་བཤད་འབད་རུང་བཟའ་ཚང་ནང་འབད་རུང་ད་ལཱ་གཡོག་གི་དཀའ་ངལ་ཟེར་ར་སླབ་སྟེ་ཨིན་མས། ད་རེས་འདི་བཟུམ་མའི་གི་ཏེ་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་གོ་སྐབས་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་གི་ན་གཞོན་ཚུ་ཏེ་ནང་འཁོད་ཀྱི་ན་གཞོན་ཚུ་ལུ་ལཱ་གཡོག་སྤྲོད་ནི་གི་གོ་སྐབས་ཅིག་བཟུམ་ཅིག་ཏེ་དེ་སྦེ་འགྱོཝ་ཨིན་མས། ད་ཨ་ནི་འབདཝ་ད་ལུ་ཨིན་ཅི་མིན་ཅི་ང་བཅས་ཀྱི་ཁྱིམ་ཚང་རྒྱལ་ཁབ་ཚུ་ནང་ལས་ར་ལས་མི་ཚུ་ལེན་ཏེ་ར་འབད་དགོཔ་འདུག་ག་ཟེར་ལགས། ད་འདི་ཚེ་འདི་རང་མགོ་རང་འདྲོངས་བཟུམ་སྦེ་ད་ང་བཅས་ར་གི་ག་ར་ནང་རིག་རྩལ་ཅན་འདི་ཚུ་ནང་འཁོད་ལས་འཐོན་ཏེ་གིས་སྦེ་ད་ནཱ་གི་བཟོ་སྐྲུན་དང་ཁག་འབག་གི་ལཱ་འདི་ཚུ་ནང་བཙུགས་པ་ཅིན་འདི་ཚེ་མ་རན་ག་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ། ད་ང་བཅས་ཀྱི་ན་གཞོན་ནི་ལས་འབྲུག་པའི་ནང་ན་གི་ལཱ་འབད་མི་གི་ལཱ་ཐོབ་ཚུ་ལཱ་ཐོབ་ཐོབ་པ་ཚུ་ད་ལཱ་གི་རྒྱ་འདི་སྦོམ་སུ་ཅིག་སྦེ་ཏེ་མི་དགོཔ་འདི་མང་སུ་ཅིག་སྦེ་ཏེ་ང་བཅས་རྒྱལ་ཁབ་ནང་ན་ལས་མི་ཐོན་ནི་འདི་ཨ་ཙི་ཅིག་ཉུང་སུ་ཅིག་འབདཝ་ད་ནི་གི་ལཱ་འདི་ལུ་དཀའ་ངལ་སྦོམ་སྦེ་འདུག་ལགས། ཏེ་ད་གོ་སྐབས་འདི་གོ་སྐབས་སྦེ་ཨིན་པས། ད་ལྟོ་ནད་ཡམས་ཀོ་བིཌ་ཀྱི་དུས་ཚོད་ནང་དཔེ་འབད་བ་ཅིན་ངེའི་ཀམ་པ་ནི་བཟུམ་ཅིག་མས་ལགས། ང་གིས་ངེ་གི་ག་རི་དང་འཕྲུལ་ཆས་ཚུ་མར་ས་གོ་ནང་བཞག་སྦེ་ཁོང་ཡང་ལཱ་འབད་བཅུག་ཡི་ལགས། ཏེ་ཁོང་སེམས་དགའ་ནི་དོན་ལས་ཁོང་ལུ་ཏོ་ལོབ་འདི་ཉིན་རེ་རྐྱབ། སོ་སོ་སྦེ་ཁོང་ར་ཉིནམ་རེ་ལཱ་འབདཝ་ད་ཉིན་ལུ་འཐུས་ཅིག་རྩིས་རྐྱབ་འབདཝ་ད་ཁོང་ཡང་དགའ་ཡི། དགའཝ་མ་ཚད་ཁོང་ལུ་ལཱ་སྦྱང་བ་ཡང་ཚུདཔ་མས། ཏེ་གོ་སྐབས་འདི་ད་ལྟོ་ནད་ཡམས་འདི་གིས་ང་བཅས་འབྲུག་པའི་གི་ཨ་ལུ་གཞོནམ་སྐུལ་གྱི་སློབ་གྲྭ་ནང་གི་ཨ་ལུ་ཚུ་འབད་དེ་འབདཝ་ད་ནི་ལས་ ད་དཔེ་འབདན་ཌ་རའི་བར་ཏེ་ཨ་ནི་ལས་BTI TTI ག་ར་ལུ་གོ་སྐབས་འདི་བྱིན་ཏེ་གོ་སྐབས་འདི་ལས་ལེན་དོ། Ministry of Labour ལཱ་ལྷན་ཁག་ཁ་ཐུག་ལས་རྒྱབ་སྐྱོར་བིལཌ་བྷུ་ཊཱན་པྲོ་ཇེཀཊ་ཁ་ཐུག་ལས་འདུག། གཞུང་ཁ་ཐུག་ལས་འདུག། ཨ་ནི་འབདཝ་ང་བཅས་ཀྱི་མི་རློབས་འདི་མ་པ་ལས་བདའ་མི་ཟུན་པས་ལགས། ཨ་ནི་འབདཝ་ད་གོ་སྐབས་འདི་ལེན་དོ། ང་བཅས་ཁག་འབགཔ་དང་ཁག་འབགཔ་གི་རྩ་བའི་འགན་སྦེ་གཡོག་ནང་བཙུགས་དོ། ཨ་ནི་འབདཝ་མི་འདི་ཨ་ཙི་བདའ་ཡང་མི་ཟུན་པས། ཨ་ནི་ལས་སྤུས་ཚད་སྟོན་དགོ་པའི་ལཱ་ལ་ལུ་ང་བཅས་ཀྱི་འབྲུག་པའི་གི་ང་བཅས་རའི་ད་རྒྱལ་ཁབ་ནང་ན་གི་ལཱ་འབད་མི་ག་ར་གིས་ཨ་ཙི་ཅིག་ཁྱབ་མི་ཚུགས་མས་ལགས། ལཱ་རྒྱ་སྦོམ་ནི་འདི་གིས། ལགས་སོ། ད་ལོ་ཅིག་ཏེ་ད་ལྟོ་ནཱ་གི་མི་མང་ལུ་ཞུ་དོ་བཟུམ་སྦེ་འབདཝ་ད་ལུ་ད་ཅི་ཏེ་གྱངས་ཁ་གིས་ར་མི་ལང་ནི་བཟུམ་མའི་གི་ལོ་རྒྱུས་དེ་སྦེ་ཞུ་འབདཝ་ད་ལུ་ད་ལོགས་ཅིག་ཁ་ལས་གནམ་མེད་ས་མེད་མི་ད་ལཱ་མ་ཐོབ་མི་གི་ན་གཞོན་ལེ་ཤ་ཡོདཔ་བཟུམ་མའི་གི་ཚོར་སྣང་ཅིག། ལོགས་ཅིག་ཁ་ལས་ནཱ་བུ་གིས་ད་གོ་སྐབས་ཕུལ་ཏེ་གིས་སྦེ་ཁོང་ན་གཞོན་ཚུ་ལཱ་གཡོག་ནང་བཙུགས་དོ་ཟེརཝ་ད་ལུ་ཅིག་ག་དེ་སྦེ་འགྱོ་དོ་ཟེར་བ་ཅིན་ང་བཅས་ན་གཞོན་མང་ཤོས་ཅིག་གིས་དེ་བཟུམ་མའི་གི་ད་བཟོ་སྐྲུན་གྱི་ས་ཁོངས་ནང་ལས་ཕར་ལཱ་འབད་ནི་ལུ་སྤྲོ་བ་མེདཔ་བཟུམ་མའི་གི་ཚོར་སྣང་ཅིག་བྱུང་འབདཝ་ད་ལུ་ད་མ་འོངས་པའི་ནང་འདི་གིས་ད་གནོད་པ་ཅིག་དཀའ་ངལ་ཅིག་མི་ཐོན་ག་ཟེར་མི་ཅིག་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ན་གཞོན་མང་ཤོས་ཅིག་གིས་དེ་བཟུམ་བཟོ་སྐྲུན་ས་ཁོངས་འདི་ནང་གོ་སྐབས་ཕུལ་ཏེ་འབད་རུང་གོ་སྐབས་མི་ལེན་མས་པ་ལགས། ལགས། ད་ཨ་ནི་འདུག་ལགས། ད་ལྟོ་ང་རའི་གི་བསམ་འཆར་ནི་ལས་ང་ར་གིས་ཨ་ནི་ལཱ་འབད་ས་བལྟཝ་ད་གོ་སྐབས་ལེན་མི་ལ་ལུ་སི་ཀུལ་ནང་འགྱོ་མ་དགོ་པར་ཆུ་ཊི་སྡོད་མི་ཚུ་མས། ལ་ལུ་གཡུས་ཁར་ཞིང་གི་ལཱ་མ་འབད་བར་ནཱ་ཁྲོམ་ཁར་འོང་སྦེ་ལཱ་འབད་མི་མས། ཏེ་ཨ་ནི་ཆ་ལ་ཨ་ནི་སྦེ་ལཱ་འབད་མི་ཚུ་དུས་ཨ་རྟག་ལཱ་འབད་མི་སྡོད་པས་པ་ལགས། ཨ་ནི་གི་དཀའ་ངལ་ཅིག་སྦོམ་འདུག། ཏེ་ད་བཟོ་སྐྲུན་གྱི་ལཱ་འདི་ཨ་ཙི་ཅིག་དཀའ་ངལ་འདི་གཞན་གྱི་ལཱ་དང་ཕྱདཔ་ད་མང་ནི་འདི་གིས་ཏེ་ད་ནི་ནང་རྟག་པ་བརྟན་པ་སྦེ་སྡོད་མི་འདི་དཀོན་སུ་ཅིག་ཐོནམ་མས་ལགས། ག་ཅི་སྨོ་ཟེར་ན་ད་ད་ལྟོ་ནད་ཡམས་ཀྱི་གོ་སྐབས་ལེན་ལཱ་སོ་སོ་མེདཔ་ད་ནཱ་འཛུལ་མེནམ། ཨེག་ཛམ་པཱལ་ད་ཊུ་རིསཊ་གའིཌ་ད་ད་ལྟོ་མགྱོནམ་འོང་ནི་མེད་ནི་འདི་གིས་ཁོང་ལག་ལེན་ཨ་ཙི་རེ་འཐབ་མས་ལགས། ཏི་རུ་ཐོབ་ནི་གི་དོན་ལས། ཨ་ནི་འབདཝ་དུས་འདི་ཨ་ནི་སྦེ་མི་སྡོད་ནི་མས་པ་ལགས། ད་ནམ་ན་ཚེ་འཕྲོ་མཐུད་དེ་རུང་མགྱོནམ་ཚུ་འོང་ནི་འགོ་བཙུགས་པའི་སྒང་ལས་ཁོང་ཁོང་རའི་ཕྱག་ལཱ་མཛད་པར་འགྱོ་འོང་ལགས། ད་ཨ་ནི་འབད་བའི་སྒང་ལས་ཏེ་མི་སོ་སོ་ཚུ་ཡང་ད་ཨི་ཀོ་ནོ་མི་འདི་པིག་ཨཔ་འབད་བའི་སྒང་ལས་ཏེ་ད་རང་རང་སོའི་ས་གོ་ནང་འཛུལ་སྒང་ལས་མི་འདི་ཨ་ཙི་དཀའ་ངལ་ར་འོང་ལགས། ལགས། ཏེ་ད་ངེ་གི་ཐབས་ཤེས་འདི་མནོ་བསམ་རྒྱ་ཆེ་ས་ལས་བཏང་སྦེ་སྟོན་དགོ་ལགས། ད་ནི་ད་ལྟོ་ནཱ་བསམ་སྟོབས་ཀྱི་ཕྱོགས་ཀྱི་གདོང་ཁར་སྡོད་སྦེ་ང་བཅས་གཉིས་ཀྱིས་ནི་འཇམ་ཏོང་ཏོ་སྦེ་ལགས། གནས་སྐབས་ཅིག་སྟོན་མི་ཚུགས་འོང་ལགས། ལགས། ད་ངེ་གི་འདི་གཞུང་ཁག་འབགཔ་མི་སེར་ག་ར་ལགཔ་མཐུད་ཞིནམ་ད་ཉིནམ་གཅིག་གི་མནོ་བསམ་སྦེ་མེན་པར་ནཱ་ལས་ཕར་ལོ་100འི་གི་ལགས། གཞི་བཞག་ཞིནམ་ད་སྦེ་ང་བཅས་འཆར་གཞི་བརྩམ་དགོཔ་འོང་ལགས། ལགས། སྐུ་ཞབས་ད་ཅི་ད་འདི་ནང་ལུ་ཁ་སྐོང་ཞུ་ནི་ཅིག་ཨ་ནི་རུང་གོ་སྐབས་ཅིག་ཕུལ་གེ། དེ་འཕྲོ་མཐུད་དེ་ཅིག་ལགས། ད་ང་བཅས་ཀྱིས་དེ་སྦེ་གསར་ཤོག་ཚུ་ནང་ལས་ཕར་འབད་རུང་རྒྱང་མཐོང་རྒྱང་བསྒྲགས་འབད་རུང་ང་བཅས་བརྡ་བརྒྱུད་ཚུ་ནང་འབད་རུང་ཁག་འབགཔ་མང་ཤོས་ཅིག་གིས་ར་ག་དེ་སྦེ་སླབ་སྨོ་ཟེར་བ་ཅིན་ད་ང་བཅས་འབྲུག་པའི་གི་ཏེ་ན་གཞོན་འབད་རུང་ད་རིག་རྩལ་ཅན་འདི་ཚུ་གིས་ད་མང་ཤོས་ཅིག་གིས་འཁོར་ལམ་དང་འདི་ཚུ་ངེ་ལམ་སེལ་ནི་དང་འདི་ཚུ་ནང་ལུ་ཕར་དུམ་གྲ་ཅིག་ད་མཁས་མཆོག་ཡོདཔ་ད་ཁྱིམ་རྐྱབ་ནི་ནང་ལུ་འདི་མ་པ་ར་རིག་རྩལ་མེདཔ་བཟུམ་སྦེ་གི་སྣང་བ་དང་ཚོར་སྣང་ཡང་དེ་སྦེ་ར་སྐྱེས་ཏེ་གི་སྦེ་ཉོགས་བཤད་དེ་སྦེ་ར་སྐྱེས་པའི་མས། ཨ་ནི་ཅིག་གསུང་གནང་ཞུ་ནི་ལགས། ལགས་སོ་ལགས། ད་ད་ཅི་གི་ཅིག་ཨ་ནི་བཟུམ་ནཱ་ཨ་ནི་པི་རེ་སི་ཌེནཊ་གིས་ཁ་སྐོང་སྦེ་ཞུ་བ་ཅིན་ང་བཅས་ཨ་ནི་སྐོར་ལས་འདི་ན་གཞོན་འདི་ཚུ་ང་བཅས་བཟོ་སྐྲུན་གྱི་ལཱ་ནང་འདི་གནམ་མེད་ས་མེད་ཅིག་བཅའ་མར་གཏོགས་ར་མི་བཏུབ་པས་ལགས། ག་ཅི་སྨོ་ཟེར་བ་ཅིན་ད་ཁོང་འོང་ཞིནམ་ལས་སའིཊ་ནང་ང་བཅས་ཀྱི་སའིཊ་གཉིས་གསུམ་འདི་ཅིག་འདི་ནང་བཙུགས་ད་ཡི། དྲག་ཤོས་དྲག་ཤོས་ཟླཝ་གཅིག་འདི་ཅིག་ཁོང་ལཱ་འབདཝ་ཨིན་པས། འདི་སྒང་ལས་ཏེ་ཁོང་ལཱ་བཀོ་བཞག་ཨ་ནི་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་དང་ཞག་གཅིག་ཁར་ང་བཅས་ཀྱིས་ད་ཕྲང་སྟེ་ར་ཞུ་དགོ་པས། ཡར་གཞུང་ལས་བཀའ་རྒྱ་ཐོན་ཡི་ལགས། ང་བཅས་ལུ་མི་ཡོདཔ་ཅིག་སྟོང་ཕྲག་གསུམ་བཞི་དེ་ཅིག་ཡོད་ཟེར། ཁྱེད་ཀྱིས་འདི་ནང་ལུ་ཁྱེད་ཀྱིས་ལཱ་བཀོལ་ཚུགས་པ་ཅིན་ཟེར་བའི་གི་ཏེ་ང་བཅས་འདི་སྒང་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ད་འབདན་ལགཔ་ཐོབ་ནི་ཨིན་པས། ང་བཅས་མར་ལས་མེད་རུང་ར་ནཱ་གི་འདི་ཚུ་ང་བཅས་ཀྱིས་ལཱ་འབད་ཞིནམ་ལས་གཙོ་གཙོ་ར་འདི་ནང་ལཱ་མངམ་འབད་ཞིནམ་ལས་དེ་ལས་ཁོང་སྦྱོང་བརྡར་ཚར་བ་ཚུ་ཏེ་ད་ཅི་ནཱ་གིས་གསུངས་དོ་བཟུམ་ཁེབ་ས་ཅིག་ཡང་འདུག་ནི་ནང་ལུ་ཟེར་བའི་སྒང་ལས་ཏེ་ང་བཅས་ཀྱི་རེ་བ་ལས་འབད་བ་ཅིན་ཁོང་འདི་ཚུ་གིས་དེ་ལས་ང་བཅས་དང་གཅིག་ཁར་སྡོད་འོང་ཟེར་མནོ་བའི་རེ་བ་བསྐྱེད་ཞིནམ་ལས་ཡར་འགྱོ་ཡི་ལགས། འགྱོཝ་ད་ལུ་འདི་སྒང་ལུ་ད་ལེ་བར་གྱི་པྲོ་གརམ་ཅིག་བཟོ་ནུག་ལགས། ལགཔ་ མི་རེ་རེ་འཁྱིད་པ་ང་བཅས་ཀྱི་ཨིམ་པོ་ལོའི་འབད་བ་ཅིན་སྟོང་ཕྲག་ལྔ་ལྔ་རེ་གཞུང་ལས་གནང་ནི་སྦེ། ཏེ་ང་མི་ཊིང་ཅིག་ནང་ལུ་འཛོམས་འདུ་ཅིག་ནང་ལུ་ཡར་གཞུང་ལུ་ཞུ་ཡི་ལགས། ང་བཅས་སྟོང་ཕྲག་ལྔ་མི་དགོ་ཟེར། ང་བཅས་ལུ་མི་གནང་ད་ཟེར། ང་བཅས་རི་བུམ་ང་བཅས་ཀྱིས་བྱིན་གེ། སྟོང་ཕྲག་ལྔ་འདི་ཁྱེད་ར་གཞན་ཁར་བཏང་ད་ཟེར་རུང་ར་ཐོབ་མ་ཚུགས་ལགས། དེ་ལུ་ལྟཝ་འདྲཝ་ཅིག་འབད་བ་ཅིན་ད་ན་གཞོན་འདི་ཚུ་ང་བཅས་བཟོ་སྐྲུན་ནང་ལུ་འདི་ལཱ་འབད་ནི་གི་སྤྲོ་བ་ཅིག་གནམ་མེད་ས་མེད་མེདཔ་བཟུམ་ཅིག་ར་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ནཱ་པྲེ་སི་ཌེནཊ་གསུང་དོ་བཟུམ་གནམ་མེད་ས་མེད་དཀའ་ངལ་ཐལ། ད་ཡིབ་ཅིག་ནང་ལས་ཏི་རུ་ར་མེད་ཞིནམ་ལས་ཏེ་འདི་ནང་འོང་སྟེ་ཨ་ཙི་ཅིག་བཟོ་བ་ཏེ་གཞན་ཁར་འགྱོ་དོ་བཟུམ་ཅིག་མཐོངམ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་ད་ཅི་པྲེ་སི་ཌེནཊ་ཞུ་དོ་བཟུམ་འཆར་གཞི་ཅིག་སོ་སོ་སྦེ་ར་བརྩམ་དགོ་པས་ལགས། འབྲུག་པའི་མི་འདི་ཚུ་ལུ་མི་ཐོབ་པས། ད་འབྲུག་པའི་མི་ལུ་ཐོབ་པ་ཅིན་ཐོབ་རུང་ར་འདི་ནང་ལུ་སྟབས་མ་བདེཝ་ལེ་ཤ་འདུག་ལགས། ཁོང་ལུ་ལྕང་ལཱ་རྐྱབ་ད་ལོག་འགྱོ་དགོ་པས། དེ་ལས་ཤི་ནི་ན་ནི་ཨ་ཙི་ཅིག་ཁོང་གིས་མི་མ་ཕོག་རུང་ར་ཏེ་ང་བཅས་གནས་སོ་འགྱོ་དགོ་པས། སྟབས་མ་བདེཝ་ཐོན་སྲིད་ཟེར་ང་བཅས་བཏང་དགོ་པས་ལགས། མ་བཏང་པ་ཅིན་ལཱ་ཁག་འདུག་ལགས། ཏེ་སའིཌ་ནང་ལས་ཕར་འབད་རུང་ར་ཏེ་ཨ་ནི་བཟུམ་སྟབས་མ་བདེཝ་རེ་ཐོན་འབདཝ་ད་ལུ་ང་བཅས་བྷུ་ཊ་ནིསི་འདི་སེམས་ཨ་ཙི་ཅིག་ད་གཞུང་ཞབས་ལས་ར་སྐྱིད་སྡུག་གནང་ཨ་ནི་འབད་ནི་འདི་ང་བཅས་དགའ་ཏོག་ཏོ་སྦེ་སྡོད་ནི་འདི་གིས་ད་ཚུན་ཚོད་ནི་ལུ་ལང་ཤོར་ཚུད་ཚུགས་ནུག་པ་ལགས། ཅིག་ཏེ་ཨ་ནི་གིས་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་ད་རེས་ནངས་པ་ད་ང་བཅས་འབྲུགཔ་འདི་ཚུ་གིས་འཚོལ་དོ་ལགས། ཁག་འབགཔ་འདི་ཚུ་གིས་འཚོལ། ད་མི་མང་ཤོས་ཅིག་ད་ཡིབ་ཅིག་དང་ཤ་ཅིག་ཁར་ང་བཅས་སར་ཝེ་ཅིག་འབད་ལྟཝ་ད་ཡིབ་ཅིག་མི་ 2500་དེ་ཅིག་འདི་ང་བཅས་ཀྱིས་བྷུ་ཊ་ནིསི་བཙུགས་ད་ནུག་ལགས། དེ་འབདཝ་ད་ད་ཨིན་ག་ར་ན་གཞོན་ཨིན་ན་ཟེར་བ་ཅིན་མེན་ལགས། ལ་ལུ་ཅིག་ད་ཅི་ནཱ་གིས་གསུང་དོ་བཟུམ་སྦེ་ལ་ལུ་ཅིག་གཡུས་ཁ་ལས་ཕར་འོང་ཊེམ་པོ་རི་ལཱ་འབད་ལོག་གཡུས་ཁར་འགྱོ། ཨ་ནི་འབད་མི་འདི་ཚུ་ཡང་འདི་ནང་འཁྲིལ་འབདཝ་ད་ང་བཅས་ག་དེམ་ཅིག་འོང་མི་འདི་བཙུགས་དོ་ལགས། བཙུགས་ཏེ་ཏེ་གླ་ཆ་སྔོན་མ་ང་བཅས་བེང་ག་ལི་བཟུམ་འབད་བ་ཅིན་ལཱ་རྫོགསཔ་ད་རྐྱངམ་ཅིག་སྤྲོད་པས་ལགས། ད་རེས་ནངས་པ་འདི་ད་རེས་ཨ་ནི་ཧབ་ཏ་ཅིག་སླབ་མས་སྨོ། ཨེབ་རི་ཕ་རའི་ཌེ་ཁོང་ལུ་པེ་མེནཊ་རྐྱབ་བཏང་དགོ་པས་ལགས། དེ་མེད་པ་ཅིན་ཁོང་མི་འོང་ཟེར། ཏེ་ཨ་ནི་སྦེ་ཡང་འབད་ང་བཅས་ནཱ་ཨ་ནི་རྣམ་པ་སྣ་ཚོགས་སྦེ་གནས་སྐབས་འདི་བསྟུན་ཏེ་འབད་དོ་ལགས། འབད་ནི་འདི་འབད་ཞིནམ་ལས་ཏེ་ལཱ་ཁག་འདི་བཏང་དོ་ལགས། ཨིན་རུང་ར་གནས་སྐབས་འདི་གིས་འདི་ར་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་མ་པ་ཏེ་ག་ར་གིས་ང་བཅས་ཀྱི་ཏེ་ལཱ་གཡོག་ལྷན་ཁག་དང་ཡང་འབྲེལ་བ་འཐབ་སྟེ་གིས་སྦེ་ཏེ་ང་བཅས་ཀྱིས་འདི་དང་འདི་ཚུ་ལུ་ལས་རིམ་འདི་ཚུ་ཕུལ་དང་ཕུལ་བཞིན་དུ་སྦེ་ར་ཡོད་ལགས། ཏེ་མ་པ་འབྲུག་པའི་གི་ཕམ་ཡོངས་ཀྱིས་མཁྱེན། ན་གཞོན་ཚུ་གིས་ལེགས་ཤོམ་སྦེ་ར་མཁྱེན། དེ་བཟུམ་སྦེ་གི་འབྲུག་བཟོ་སྐྲུན་བསྐྱར་གསོ་དང་གཅིག་ཁར་ཡང་ང་བཅས་ཀྱིས་དེ་གི་ཐབས་ལམ་དང་རིམ་པ་འདི་ཚུ་གི་སྐོར་ལས་ཕུལ། ཏེ་ད་རེས་ནངས་ར་འབྲུག་བཟོ་སྐྲུན་ཚོགས་པ་ཏེ་ལཱ་སྤྲོད་མི་ངོ་མ་ཨིན་མས་ལགས། ཁག་འབགཔ་འདི་ཚུ་ཏེ་ཁོང་དང་གཅིག་ཁར་ཡང་དེ་སྦེ་འབདཝ་ད་ལུ་ག་ར་གིས་མནོ་བསམ་ཅིག་ཏེ་བཏང་དགོ། རང་གི་སྤྱོད་ལམ་དང་མནོ་བསམ་བཏང་ཐངས་འདི་ཡང་འགྱུར་བཅོས་འབད་ནི་གི་དུས་ཚོད་ཅིག་མ་རན་ག་ཟེར་མི་ཅིག་ཐུགས་དཔྱད་གནང་དགོ་པས་ཞུ་ནི་ལགས། ལགས་ཁྲི་འཛིན་ལགས། ད་ཅི་ད་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་ནཱ་བུ་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ཅིག་ག་ཅི་གསུངམ་མས་ཟེར་བ་ཅིན་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་ཏེ་བཟོ་སྐྲུན་གྱི་ནང་ལུ་ཅ་ཆས་ཟེར་རུང་རྒྱུ་ཆས་ཟེར་རུང་མེ་ཊི་རི་ཡལ་ཟེར་ཚུ་གི་གོང་ཚད་འདི་གནམ་མེད་ས་མེད་ཡར་ད་སེང་སྟེ་གིས་སྦེ་འགྱོ་དོ་ཟེར། ཏེ་སེང་སྟེ་གིས་སྦེ་འགྱོ་ད་ར་ད་བཟོ་སྐྲུན་གྱི་གོང་ཚད་འདི་ཡང་ཡར་སེང་འགྱོ་ནི་མས། དེ་འབདཝ་ད་ལུ་ཧེ་མ་ལས་ར་ད་རང་གི་བཟོ་སྐྲུན་གྱི་འདི་ནང་ལུ་ཏེ་འདི་ནང་ལུ་ཏེ་རིན་བསྡུར་འབདཝ་ད་ར་ཏེ་དམའ་ཤོས་ཅིག་སྦེ་བཀལ་ད་འབད་བ་ཅིན་ཏེ་ད་རེས་ཀྱི་ནང་ལུ་ཐོ་འདི་སྦོམ་སྦེ་ར་ཕོག་ནི་བཟུམ་སྦེ་གི་གྱོང་སྦོམ་སྦེ་ར་ཕོག་ནི་བཟུམ་སྦེ་གི་འདུག། ད་ཨ་ནི་སྦེ་རྒྱུ་ཆ་འདི་ཚུ་གི་ག་དེ་སྦེ་ཁྱད་པར་འགྱོ་ནུག་ག། ལགས་སོ་བཀའ་དྲིན་ཆེ། བསོད་ནམས། ད་ཁག་འབགཔ་ཚུ་ལུ་དཀའ་ངལ་འདི་སྦོམ་སྦེ་ཕོག་སྟེ་ཅ་ལ་ལས་འབད་རུང་མི་སྟོབས་མར་ལས་བཏོན་ནི་ལས་འབད་རུང་ཐོ་སྦོམ་སྦེ་ཕོག་སྟེ་ཧེ་མ་ང་བཅས་ཀྱིས་མར་ལས་ད་ཀལ་ཀ་ཊ་ལས་འོང་སྟེ་འབད་རུང་ཤི་ལི་གུ་རི་ལས་འོང་སྟེ་འབད་རུང་ཇའི་གཱོན་ལས་འོང་སྟེ་འབད་རུང་ཅ་ལ་འདི་མར་ལས་བི་ཨེསི་ཊི་བཏབ་ས་ཅིག་ང་བཅས་ནང་ན་བཙུགས་ཚུགས་ལགས། ད་ད་རེས་མར་ཨ་ནི་ཌྲའི་པོརཊ་ནང་བཙུགས། ལགས། ནི་ལས་ཅ་ལ་འདི་ཊཱན་སིཊ་འབད། ཏེ་ཧེ་མ་ཏི་རུ་ 1000 1500 2000 འབད་ཚུགས་མི་ལཱ་འདི་ད་ལྟོ་ཡོདཔ་ཅིག་ 6000 དེ་རེ་ཕོགཔ་མས། 4 to 6000། ལགས། ཏེ་ཨ་ནི་འབད་བའི་སྒང་ལས་ཏེ་ད་གོང་ཚད་འདི་ད་ཨ་ནི་ཅ་ལ་ཊཱན་སིཊ་གི་རྐྱངམ་ཅིག་མས་ལགས། ཏེ་ཨ་ནི་འབད་བའི་སྒང་ལས་འདི་ཏེ་ད་ང་བཅས་ཁག་འབགཔ་གི་ལཱ་གུ་འདི་ད་ཏེ་ཅ་ལ་འབད་རུང་མི་འབད་རུང་ད་མི་རེ་རེ་ཧེ་མ་ཏེ་ང་བཅས་ཀྱིས་ཏི་རུ་ 2000 ནང་འབད་ཚུགས་མི་གི་ལཱ་འདི་ཏེ་ད་50000 དེ་འདི་ང་བཅས་ཀྱིས་ཀོ་བིཌ་ཀྱི་ནད་ཡམས་ཀོ་བིཌ་ཀྱི་པྲོ་ཊོ་ཀོལ་མེན་ཊེན་འབད་ནི་དོན་ལས་ཟད་འགྲོ་འགྱོཝ་མས། ཏེ་ད་ཨ་ནི་འབད་བའི་སྒང་ལས་ང་བཅས་ཁག་འབགཔ་ལུ་ཐོ་སྦོམ་སྦེ་ཕོག་སྟེ་ཡོད། ཏེ་ད་ཧེ་མ་ལུས་མི་གི་ལཱ་ཚུ་ སྤུས་ཚད་འདི་བྱིན་དགོ་པས། ཅ་ལ་འདི་ཉོ་ར་བཙུགས་དགོ་པས། ཏེ་ད་ཏི་རུ་འདི་ཧེ་མ་གི་གོང་ནང་འབད་མ་ཚུགསཔ་སྒང་ལས་ད་དཀའ་ངལ་དང་སྐྱིད་སྡུག་འདི་སྦོམ་སྦེ་ཕོག་སྟེ་ཡོད་ལགས། ད་ལགས། ལགས། ལགས་སོ། ད་ཅི་ལགས། ཨ་ནི་ད་ཨ་ནི་འབདཝ་ད་ལུ་ད་བཟོ་སྐྲུན་གྱི་ད་མེ་ཊི་རི་ཡལ་ཟེར་ཅ་ལ་དང་རྒྱུ་ཆ་དེ་ཚུ་ཨིན་ཅི་མིན་ཅི་ཕྱི་ལས་ར་ནང་འདྲེན་འབད་དགོཔ་སྦེ་ར་ཡོདཔ་ཨིན་ན་ཟེར། ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་བཟོ་གྲྭ་ཁང་ལེ་ཤ་ཅིག་ར་ང་བཅས་ཀྱིས་དེ་སྦེ་མཐོངམ་ཨིན་མས། གྱངས་ཁ་ད་རུང་ལེ་ཤ་ཅིག་འདུག། དེ་ཚུ་ནང་ལས་ཏེ་ཐོན་མི་དེ་ཚུ་ཏེ་ནཱ་བུ་གིས་དེ་ལས་བ་གོང་ཚད་མཐོ་སྟེ་གིས་སྦེ་མ་ལེནམ་ཨིན་ན། ཡང་ནཱ་ལུ་ཏེ་མ་ཚང་ཚང་སྦེ་མ་ཐོབ་ཨིན་ན་ཟེར་མི་ཅིག། ད་ང་བཅས་ནཱ་རྒྱལ་ཁབ་ནང་ན་ལས་ཐོན་མི་ཅ་ལ་འདི་ལེན་དོ་ལགས། ཏེ་ནི་ལེན་ཏེ་འབད་རུང་ད་དཔེར་ན་འབདན་ཕེཀ་ཊི་རི་ཅིག་མས་ལགས། མར་པ་ས་ཁར་འབད་རུང་སམ་རྫོང་ཁར་འབད་རུང་ད་ཕེཀ་ཊི་རི་འདི་གི་ཅ་ལ་ད་ཨིང་སྐད་ནང་སླབ་པ་ཅིན་རོ་མེ་ཊི་རི་ཡལ་ལེ་བར་ཏེ་ནི་མང་ཤོས་ཕྱི་ཁ་ལས་ར་འོང་དགོ་ལགས། ཏེ་ནི་གུ་འོང་པའི་སྒང་ལས་གོང་ཚད་འདི་ཡར་འཛེགས་པའི་སྒང་ལས་ཏེ་ནཱ་འབྲུག་ལུ་ང་བཅས་ཀྱི་ཕེཀ་ཊི་རི་ཚུ་ནང་བཟོ་མི་གི་ཅ་ལ་འདི་གོང་མ་པ་ལས་ཡར་འཛེགས་འགྱོ་འོང་ལགས། ཏེ་ད་དཀའ་ངལ་གྱི་ད་ཧེ་མ་ང་ཞུ་བཟུམ་སྦེ་རྒྱ་ཆེ་གི་ལཱ་འདི་འབད་ཚུགས་པ་ཅིན་ད་ལྟོ་ནད་ཡམས་འདི་གིས་ལཱ་གི་བཅུད་འདི་ཆ་30 40 གུ་བབས་འགྱོ་བའི་སྒང་ལས་ཏེ་ད་ཕེཀ་ཊི་རི་བཟུམ་ཅིག་འབད་བ་ཅིན་ནི་ནཱ་སི་ཨི་ཨོ་ནི་ལས་འོག་ལས་མར་ལཱ་འབད་མི་གི་ཏེ་ཨེ་ཀའུན་ཊེནཊ་ལགས། མེ་ནེ་ཇར་རྒྱགས་སེ་འོང་། ཏེ་ནི་གི་ཏོ་ལོབ་འདི་མར་བབས་མི་འགྱོ་ལགས། ད་ཨ་ནི་འབད་བའི་སྒང་ལས་ཏེ་ཅ་ལ་འདི་བརྒྱ་ཆ་གུ་ལཱ་འབད་མ་ཚུགས། མར་30 40 གུ་བུད་དེ་ཏེ་ཕིགསི་ཀོསཊ་འདི་ཨ་རྟག་བཟུམ་སྦེ་སྡོད་པའི་སྒང་ལས་ཏེ་ད་ཨ་ནི་ཚུ་ལས་དཀའ་ངལ་སྦོམ་སྦེ་ཡོད་ལགས། ལགས། ད་ལྟོ་མཇུག་ར་ད་སྐད་ཆ་མདོ་ཆེན་ལུ་ཡང་ཅིག་འཕྲོ་མཐུད་དེ་ཞུ་བ་ཅིན་ད་མ་པ་ཁ་སྐོང་ཞུ་ནི་ཅིག་ཨ་ནི་ར་ཡོད་སྨོ། དེ་གི་ནང་ལུ་ད་ང་རའི་ཁ་ཐུག་དྲི་བ་ཅིག་འདི་ལགས། ད་ཅི་ནཱ་བུ་གིས་ཏེ་མི་མང་ལུ་ཞུ་དོ་བཟུམ་སྦེ་ར་ཨིན། དང་པ་ད་ཁག་འབག་ཚུ་ལས་གི་འདུག། གཉིས་པ་འབདཝ་ད་ལུ་གཞུང་གི་ཏེ་གོང་འཕེལ་གྱི་ལས་སྣ་འདི་ཚུ་ཡང་དུས་ཚོད་ཁར་འགྲུབ་མི་ཚུགས་ནི་མས། པི་སེ་མི་ཐོབ་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་ཞལ་ལས་གསུངས་ཏེ་གིས་སྦེ་ཏེ་ད་ནཱ་ལུ་ཁ་དཀའ་ངལ་འདུག་ཟེར་གསུངས་པ་གིས་མི་བཏུབ་ནི་མས། ཏེ་འབྲེལ་བ་གཞུང་འབད་རུང་འདྲ་འབྲེལ་བ་འབད་གི་ལྷན་ཁག་ལས་ཁུངས་ཅིག་ཁར་འབྲེལ་བ་ཚུ་ག་དེ་སྦེ་བསྟུན་གྲོས་ཚུ་ག་དེ་སྦེ་རྐྱབ་ཅི་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་པྲེ་སི་ཌེནཊ་གི་ཁ་སྐོང་ཅིག་སྦེ་ཞུ་བ་ཅིན་ང་བཅས་ཀྱི་ད་པྲེ་སི་ཌེནཊ་འབད་ཟེར་རུང་ཁོ་ར་གིས་ཕྱག་ལཱ་གནང་དོན་འདི་གི་ཌི་ཊེལསི་རེ་ཅིག་མ་མཁྱེནམ་འོང་། ཏེ་ང་བཅས་ཀྱིས་སར་ཝེ་ཅིག་ཡང་རྐྱབ་ཅི་ལགས། ཏེ་ད་ཅི་ནཱ་ལས་དྲི་བ་ཞུ་སྟེ་ཨིན་པས། ཏེ་བྷུ་ཊཱན་ལས་མ་ཉོ་ཨིན་ན་ཟེར་འབྲུག་རྒྱལ་ཁབ་ལས་མ་ཉོ་ཨིན་ན་ཟེར་བ་ཅིན་ད་འབྲུག་རྒྱལ་ཁབ་ཀྱི་ཅ་ལ་འདི་ཚུ་ཡང་གོང་ཡར་ཡར་སོ་ཡི་ལགས། ད་ང་བཅས་རྩིས་ས་འབད་བ་ཅིན་བརྒྱ་ཆ་14་དེ་ཅིག་ཡར་ཡར་སོ་ཡི། ལྕགས་ཀྱི་རིགས་ནང་འབད་བ་ཅིན་བརྒྱ་ཆ་20་ཡར་སོ་ནུག། དེ་ལས་གཞན་ཅ་ལ་ཆུ་དུང་དང་ཨ་ནི་ཚུ་འདི་ཏེ་ཕྱི་ཁ་ལས་འབག་འོང་དགོ་ནི་འདི་25་སྦེ་ཡར་སོ་ནུག། ཏེ་མར་ཁུ་འདི་གཙོ་གཙོ་ར་མར་ཁུ་འདི་ད་བརྒྱ་ཆ་36་ཡར་སོ་ཡི་ལགས། ན་ཧིང་ལས་འདི་ཅིག་གི་ཨ་ནི་ཀོ་བིཌ་ཀྱིས་སྦེ། ལགས། ཨ་ནི་གིས་ར་ཏེ་བརྒྱ་ཆ་འདི་ཚུ་ཡར་འགྱོ་ཨིན་པས་ལགས། ད་ང་བཅས་རྩི་ནག་བཏང་ནི་གི་དོན་ལས་རྩི་ནག་འདི་ད་སྔོན་མ་འབད་བ་ཅིན་ང་བཅས་ཁག་འབག་འདི་ཚུ་གི་བིཌ་འབདཝ་ད་6000་6000་རེ་ཨིན་པས་ལགས། ད་9000་ནང་ཡར་སོ་ཡི་ལགས། ད་ཨ་ནི་འབད་ནི་འདི་གིས་ཁག་འབག་འདི་ཚུ་སྐད་རྐྱབ་དོ་ལགས། ད་གཞུང་ལུ་ཅིག་ཞུ་གནང་ཟེར། ད་ང་བཅས་ཀྱིས་ད་ང་བཅས་གཉིས་བསྟུན་གྲོས་འབད་ཡི་ར། ད་ཨ་ཙི་ཅིག་གཞུང་ང་ཏེ་སྟབས་མ་བདེ་བའི་སྒང་ལུ་ཁྱེད་ཀྱིས་གོ་གནས་ཀྱི་ཐབས་མ་འབད་ཟེར། ཨ་ཙི་ཅིག་བཟུང་ན་ནངས་པ་གནངས་ཚེ་ད་ནོ་བི་ག་ཅི་ལོ་ཀོ་བིཌ་འདི་སེང་ཞིནམ་ལས་ཏེ་གཞུང་གིས་ཡང་སེང་བཏུབ་ཅིག་འོང་ཟེར་འབད་ཞིནམ་ལས་ཨ་ནི་སྦེ་འབད་དོ་ཟེར་ཞུ་དོ་ལགས། དེ་ལས་གཉིས་པམ་ཟེརཝ་ད་ནཱ་གི་གཞུང་གིས་འབད་མི་འདི་ང་བཅས་ལུ་གཞུང་ལུ་ཞུ་ཡི་ལགས། གཞུང་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། གཞུང་གིས་ང་བཅས་ཀྱི་ཁག་འབག་འདི་ཚུ་གི་ཨ་ནི་དངུལ་སྐྱེད་སྤྲོད་མི་ཚུགས་པས། ཏེ་སྐྱེད་གོང་ཨ་ནི་སྐྱིད་སྡུག་གནང་། དེ་ལས་ང་བཅས་ཀྱི་ལོན་འདི་ཚུ་ཡང་ཕར་འཕུལ་རྐྱབ། དེ་ལས་འབུམ་བཅུ་ཐམ་འདི་ཚུ་འདི་ཨ་ནི་ཏི་རུ་ཨ་ནི་འབུམ་བཅུ་ཐམ་མེན་འབུམ་100 འདི་ཊེན་ཌར་རྐྱབ་མ་དགོ་པར་སྦེ་ཊེན་ཌར་རྐྱབ་པའི་སྒང་ང་བཅས་ཁག་འབག་འདི་ཚུ་གནམ་མེད་ས་མེད་ལོ་རྐྱབ་མས། ནི་ཕྲང་ཕྲང་བྱིན་ནི་སྦེ་ཨ་ནི་འདི་ཚུ་དེ་མ་ཚད་ཏེ་ང་བཅས་གཞུང་ལུ་ཞུ་ད་འབདན་ང་བཅས་ནང་དོ་དོ་ཟེར་གཞུང་ལུ་ད་རུང་ལོག་ཞུ་བ་ཅིན་གཞུང་གིས་ཕོརསི་མེ་ཇར་ཟེར། ཨ་ནི་ད་འབདན་ཕོརསི་མེ་ཇར་ཟེར་མི་གནམ་མེད་ས་མེད་དཀའ་ངལ་སྦོམ་ཨིན་མས་པ་ལགས་འཛམ་གླིང་ནང་། ཨ་ནི་ཐོན་སྲིད་ད་ཁག་འབག་འདི་ཚུ་ལུ་ཟེར་སླབ་ཞིནམ་ལས་དེ་ལས་ཨ་ནི་ལྟར་དུ་སྦེ་ཁྱེད་ཀྱི་ཊའིམ་འདི་ཚུ་ཕར་ཚུར་འབད་གནང་ཟེརཝ་ད་ད་ལ་ལུ་ཅིག་གིས་གསན་མ་བཏུབ་ལགས་ད་རུང་། ད་གཞུང་གིས་འདི་གནང་ད་ཡི། ད་ཕར་རྫོང་ཁག་སོ་སོ་ནང་ལས་ཕར་དེ་ལས་ང་བཅས་པྲོ་ཀིའུ་རིང་ཨེ་ཇེན་སི་ཟེར་སླབ་ཨིན་པས། ཨ་ནི་འདི་ཚུ་གིས་ཏེ་གསན་མ་བཏུབ། ད་ང་བཅས་གཞུང་གིས་འདི་གནངམ་ཨིན་པས། དེ་འབདཝ་ད་ཨ་ནི་ཏི་རུ་ཨེགསི་ཊེན་ཤཱན་འདི་མ་གནང་ཊའིམ་ཅིག་ཨེགསི་ཊེན་ཤཱན་ཅིག་ག་དེ་འབད་ནི་ཟེར། འདི་ནང་ལུ་ཁྱེད་ཁུངས་སྐྱེལ་དགོཔ་ཨིན་པས། ཁུངས་སྐྱེལ་འབག་ཤོག་ཟེར། ཏེ་ཁག་འབག་འདི་ཚུ་ཁུངས་སྐྱེལ་མི་ཚུགས་པས། ལགས། ཁུངས་ག་དེ་སྦེ་སྐྱེལ་ནི། འདི་ཀ་ནེ་ ནད་གཞི་ཨ་ནི་ཡོདཔ་ཨིནམ་འདི་ཤེས་སྦེ་ཅ་ལ་གོང་ཡར་སོངམ་ཤེས་སྦེ་ལགཔ་མི་ཐོབ། ཏེ་ཞུ་དགོ་པས་འབད་ཞུ་འབད་མ་ཚུགས། ད་རུང་ང་བཅས་ལོག་ཞུ་གཞུང་ལུ་ཞུ་དགོཔ་ཐོན་སྲིད་ལགས། ད་རུང་གཞུང་གིས་ད་བཏུབ་པས། ཏེ་ཨ་ནི་འབད་བ་ཅིན་ད་ང་བཅས་ཀྱི་ཨ་ནི་ཊའིམ་འདི་ཨེགསི་ཊེནཌ་འབད་10%ང་བཅས་ལི་ཀུའི་ཌི་ཊི་ཌེ་མེཇ་འདི་ཊའིམ་ནང་ཧེནཌ་ཊེ་ཀིང་མ་འབད་བ་ཅིན་10%ཕོག་འོང་པ་ལགས། ཟླཝ་གཅིག་ནང་ལུ། ལགས། ཨ་ནི་འདི་མ་ཕོགཔ་ཅིག་སྦེ་ཏེ་འབད་རུང་ར་ད་རུང་ག་དེ་སྦེ་ཨིན་ན་མི་ཤེས་པས་ལགས། ང་བཅས་འདི་ད་ཡིབ་ཅིག་ད་རིས་ནཱ་ཞུ་དགོ་མི་འདི་ཨ་ནི་གཞུང་ལུ་ག་ནི་ཡང་ཞུ་ནི་མེད་ལགས། ཞུ་དགོ་མི་འདི་ར་གཙོ་བོ་ར་ང་བཅས་ཀྱི་ད་པྲོ་ཀུ་རིང་ཨེ་ཇེན་སི་འདི་ཚུ་གིས་ལགས། ད་ཊའིམ་ཨེགསི་ཊེན་ཤཱན་འདི་སོར་སྦེ་རི་ཤེ་ཌུལ་སྦེ་གནང་ཟེར་ཨིན་པས། ཏེ་ཏི་རུ་འདི་ལོག་འགྱོ་བ་ཅིན་སང་ཕོད་ག་ཏེ་ལས་འོང་ན་ང་བཅས་ལུ་བཀའ་རྒྱ་མེད་ཟེར། ལ་ལུ་ཅིག་སླབ་མི་ཨིན་པས། ང་བཅས་ཨ་པ་ཟེར་འདུག་པོ་ལགས། ཨེ་ནུ་ཝལ། ལགས། པ་ལག། ཨ་པ་ང་བཅས་ཀྱི་ཨ་པ་ནང་ཚ་ག་མི་ཚུད་ནི་མས། ང་བཅས་པྲོ་མོ་ཤཱན་མི་ཐོབ་ནི་མས་ཟེར། ང་བཅས་ཨིན་ཌི་བི་ཇུ་ཝལ་ཝརཀ་པ་ལཱན་སི་ཊཱཕ་འདི་ཚུ་གི་ཨིན་ཌི་བི་ཇུ་ཝལ་ཝརཀ་པ་ལཱན་ཚ་ག་མི་ཚུད་པས་ཟེར། པྲོ་མོ་ཤཱན་མི་ཐོབ་མས། ཨ་ནི་སྦེ་སྡོདཔ་མས། ད་ང་གིས་ད་ལྟོ་གོ་སྐབས་ཐོབ་དོ་ར་ཞུ་དགོ་པས། ང་པྲོ་ཀུ་རིང་ཨེ་ཇེན་སི་འདི་ཚུ་ལུ་ཞུ་ནི་ལགས། གཞུང་ལུ་འདི་ཞུ་ནི་མེད། ད་ཨ་པ་ཨིན་རུང་ར་ད་གཞུང་གིས་ལགས་སེང་ཏེ་འོང་ཟེར། སྐུ་ཞབས་ད་ཞུ་མོ་ལགས། ཨ་ནི་སྐོར་ལས་དུམ་གྲ་ཅིག་ཧིང་སངས་ས་སྦེ་ར་འབད་དགོཔ་འདུག་ལགས། ཏེ་ད་ལྟོ་ང་བཅས་གནས་ཚུལ་གྱི་བར་མཚམས་ཅིག་ལེན་གེ་ལགས། ཏེ་ད་ཕྲང་སྟེ་ར་ཞུ་བ་ཅིན་ཁྲེ་ཁྲེ་སྦེ་ར་ལགས། ད་ལྷན་ཁག་འབད་རུང་ལས་ཁུངས་འབད་རུང་གཙུག་སྡེ་འབད་རུང་ཏེ་རྫོང་ཁག་འབད་རུང་རྒེད་འོག་འབད་རུང་བར་ན་ལས་མཉམ་འབྲེལ་ཅིག་དང་བསྟུན་གྲོས་ཅིག་མེད་པའི་གི་ཏེ་བར་ན་ལས་ཏེ་རྫ་ལི་ཤོར་དོ་བཟུམ་མའི་གི་ཚོར་སྣང་འབད་དོ་ལོ། མང་ཤོས་ཅིག་ནང་ལུ་ཏེ་ཕྱག་ལཱ་གནངམ་ད་ལུ་སྟབས་བདེ་མ་བདེཝ་གི་གནས་སྟངས་འདི་དེ་སྦེ་ཐོན་སྲིད་པའི་གི་གནས་སྟངས་ལེ་ཤ་ཅིག་ར་འདུག། ཏེ་ད་མ་ང་བཅས་ཀྱིས་གསལ་རི་རི་སྦེ་དེ་སྦེ་ཞུ་གེ། ཏེ་ད་འགྲོ་བའི་གཞན་མི་གི་རོགས་སྟབས་བདེ་མ་བདེཝ་ལེ་ཤ་ཅིག་ར་འདུག། ལོགས་ཅིག་ཁ་ལས་ཏེ་རང་གི་ཁྱིམ་ཚང་རྒྱལ་ཁབ་ཚུ་ནང་ལས་ལས་མི་ཚུ་ནང་ན་ཏེ་འབག་འོང་སྟེ་གིས་སྦེ་ཏེ་ཚུ་ཁོང་ལུ་བརྟེན་ཏེ་གིས་སྦེ་ཕྱག་ལཱ་གནང་སྡོད་མི་ཅིག་འབད་འབདཝ་ད་ལུ་ཏེ་ད་རེས་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ཨུ་ཚུགས་བསྐྱེད་དེ་གིས་སྦེ་དེ་ཅིག་དགོ་དེ་ཅིག་གནང་དགོ་ཟེརཝ་ད་ཡང་འགྱོ་མི་བཏུབ། ད་རུང་དེ་ལས་ལྷག་སྟེ་གིས་སྦེ་འབག་འོང་སྟེ་འབད་རུང་དེ་ནང་ལུ་ཡང་ཏེ་ཐིག་ལེ་ཤ་ཁག་འབགཔ་ཚུ་གིས་སྤྲོད་དགོ་པས། དེ་ནང་ཡང་སྟབས་བདེ་མ་བདེཝ་ཡོད་པའི་གི་ལོ་རྒྱུས་ཡང་འདུག། དེ་ཚུ་ང་བཅས་ཀྱིས་ཏེ་མ་པ་སྟབས་མ་བདེཝ་དང་དཀའ་ངལ་ཡོད་མི་རྐྱངམ་ཅིག་ནཱ་ཞུ་སྡོད་པ་གིས་མི་བཏུབ་འོང་། དེ་འབདཝ་ད་ལུ་རོགས་ཏེ་འབྲུག་བཟོ་སྐྲུན་ཚོགས་པ་གི་ཁ་ཐུག་ལས་འབད་རུང་ར་ད་ལས་ཕར་གྱི་ཏེ་ལམ་ཅིག་ག་དེ་སྦེ་བཟང་དོ་ག་གསལ་དོ་ག་ཏེ་ཐབས་ལམ་ཚུ་བསྟན་དོ་ག་ཚུ་ཡང་དུམ་གྲ་རེ་ཏེ་ཞུ་དགོཔ་འདི་ཁག་ཆེ། ད་འཕྲོ་མཐུད་དེ་གིས་སྦེ་ར་ལགས་ནཱ་ཁྲི་འཛིན་ལུ་ཞུ་དོ་ཅིག་འབད་བ་ཅིན་གཅིག་ཁག་འབགཔ་ཚུ་གིས་མང་ཤོས་ཅིག་གིས་ར་དང་པ་འདུག། ཏེ་ཕྱི་ལས་ལས་མི་ཚུ་འབག་འོང་ནི་ནང་ལུ་ཏེ་གནང་བ་ཐོབ་ནི་འདི་ཡང་ཏེ་དུམ་གྲ་ཅིག་ལཱ་ཁག་ཅིག་ཡོདཔ་བཟུམ་སྦེ། ཏེ་གནང་བ་ཐོབ་སྟེ་གིས་ར་འབད་རུང་ཏེ་འདི་ཚུ་ཏེ་ལས་མི་རེ་རེ་ལུ་ཏེ་འདི་ནང་ལུ་ཟུར་བཞག་ལུ་བཞག་དགོ་པས། དེ་ནང་ལུ་བརྟག་དཔྱད་ཀྱི་འཐུས་ཟུར་བཞག་ནང་བཞག་པའི་གི་འཐུས་འདི་ཚུ་ག་ར་ནཱ་ཏེ་ཁག་འབགཔ་རང་རང་སོ་སོ་གིས་སྤྲོད་དགོཔ་ཡོདཔ་འབདཝ་ད་ལུ་དེ་གིས་ཡང་ཏེ་ང་བཅས་ཀྱི་བཟོ་སྐྲུན་གྱི་དེ་ནང་ལུ་ཏེ་གོང་ཚད་འདི་ཚུ་ཧེང་སྐལ་ར་ཡར་སེང་འགྱོ་དོ་ཡོད་པའི་གི་ཉོགས་བཤད་དང་གནས་ཚུལ་ཚུ་ཡང་དེ་སྦེ་གོ་དོ། ཨ་ནི་ཅིག་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་བསོད་ནམས་མཆོག། ད་དཔེར་ན་འབདན་ད་ང་བཅས་ད་ཨིམ་པོར་ཊེཌ་ལེ་བར་ད་རྒྱ་གར་གཞུང་ལས་ལེ་བར་བཏོནམ་ད་མར་རྒྱ་གར་ས་ཁ་ལས་ད་ཧེ་མ་འབད་བ་ཅིན་ཏི་རུ་སྟོང་ཕྲག་བཞི་ལྔ་དེ་ཅིག་ནང་ལཱ་འབད་ཚུགས་པས། ཏེ་ད་ལྟོ་གི་གནས་སྟངས་འདི་ནང་ད་ཧེ་མ་ར་ཨེ་པུ་རུ་ཝལ་ཡར་ལས་གནང་བ་ཐོབ་ནི་གི་དཀའ་ངལ་འདུག། ཨ་ནི་ལས་གནང་བ་ཐོབ་ས་ལས་མར་ཕུན་ཚོགས་གླིང་ལུ་ཏེ་སྡོད་ས་གི་ཧོ་ཊེལ་ཐོབ་ནི་གི་དཀའ་ངལ་འདུག། ད་དཀའ་ངལ་ད་ཨ་ནི་ཀྲིག་ཀྲི་ཡར་སོང་སྟེ་འབད་ད་རུང་ཧེ་མ་མི་སེང་ཤན་འགྱོ་འགྱོ་མི་འབག་འོང་ཆོག་པའི་གི་མི་དང་ཨ་ནི་ཚུ་སྦེ་འོང་རནམ་ད་ཨ་ནི་གི་དཀའ་ངལ་ཐོབ་ཅི་ཟེར་སྒོ་ལས་མི་མེད་པའི་སྒོ་ལས་ད་རུང་ཨ་ནི་བཟུམ་དཀའ་ངལ་རྒྱག་སྟེ་འདུག་ལགས། ད་ཨ་ནི་དཀའ་ངལ་འདི་ཇེ་ནེ་རལ་ལགས་ག་ར་ལུ། ད་དཀའ་ངལ་ནི་འདི་ཕར་བཞག། ད་ཨ་ནི་དཀའ་ངལ་འདི་ག་ར་ལུ་ཕོག་དེས་པ་ལགས། ད་ཨ་ནི་མ་ཚད་ད་མི་འདི་ནང་ན་འཛུལ་ས་ལས་ད་ཧེ་མ་སྟོང་ཕྲག་བཞི་དེ་ཅིག་ནང་ལཱ་འབད་ཚུགས་མི་འདི་ད་ད་ལྟོ་ཡོདཔ་ཅིག་སྟོང་ཕྲག་50་གུ་ཤོརཝ་མས་ལགས། ད་དཔེར་ན་འབད་བ་ཅིན་ཀོ་རན་ཊིན་ཀོསཊ་ཡོདཔ་ཅིག་སྟོང་ཕྲག་23་དེ་ཅིག་ཨ་ནི་གུ་ཤོརཝ་མས་ལགས། ཨ་ནི་ལས་པི་སི་ཨར་ཊེསཊ་ཀོ་བིཌ་ཊེསི་ཊིང་གི་སྟོང་ཕྲག་15་དེ་ཤོརཝ་མས། ཨ་ནི་ལས་ཕར་ལས་ཚུར་ཊེག་སི་ནང་མར་མཇལ་གོང་བཀལ་ནི་དོན་ལས་ཡོདཔ་ཅིག་མི་རེ་རེ་སྟོང་ཕྲག་1་ཤོརཝ་མས་ལགས། ཨ་ནི་ལས་ཤུལ་ལས་མར་ཀོ་རན་ཊིན་འབད་ས་ལས་ཏེ་ང་བཅས་ཡར་ཐིམ་ཕུག་འོང་སྟེ་འབད་འདྲ་སྤ་རོ་འགྱོ་སྟེ་འབད་འདྲ་མི་རེ་རེ་ཡོདཔ་ཅིག་སྟོང་ཕྲག་2500་དེ་རེ་ཤོརཝ་མས། ཏེ་ཨ་ནི་ལས་མར་ཀོ་རན་ཊིན་ནང་སྡོདཔ་ད་ལགས་ཡོདཔ་ཅིག་ད་ཞག་གྲངས་21་དེ་ཅིག། ཞག་གྲངས་21་གི་ཧྲིལ་མོ་མ་བྱིནམ་ནང་ལས་ ཏེ་ད་གླ་ཆ་ཕྱེད་ཀ་དེ་ཁོང་གིས་ཏེ་ད་ག་དེ་སྦེ་དགོ་པས་ཟེར་གོ་ལས་ང་བཅས་ཀྱིས་ཏེ་ད་ནི་བྱིན་མི་ཚུགས་པས་ཟེར་སླབ་མི་ཤེས་པས། ག་ཅི་སྨོ་ཟེར་ན་ཕར་ཁོང་ཡང་ཏེ་ཁྱིམ་ནང་ཕམ་སྤུན་ཆ་ཨ་ལུ་ཨམ་སྲུ་ཡོད་ནི་འདི་གིས་ཏེ་ཁོང་གིས་མནོ་བསམ་གཏོང་དགོ་པས། ཨ་ནི་འབདཝ་ད་ཁོང་ར་ཧོ་ཊེལ་ནང་སྡོད་སྤྲོ་བཏོན་པའི་ཁར་ད་རུང་ཕྱེད་ཀ་འཐུས་རྐྱབ་རྩིས་རྐྱབ་འབད་གོ་ལས་ཡོདཔ་ཅིག་སྟོང་ཕྲག་48,850་གི་རྩིས་མས། རའུནཌ་ཨཔ་འབད་གོ་ལས་སྟོང་ཕྲག་50་འདི་ཡོད་དོན་འདི་སྦེ་ང་བཅས་ཁག་འབགཔ་ཚུ་གིས་ད་ལྟོ་ཕྱག་ཞུ་དོ་ལགས། ཏེ་ད་ཤུལ་ལས་ནི་གཞུང་ཁ་ཐུག་ལས་གནང་ཐབས་ཅིག་ཡོད་གོ་མི་གོ། ཏེ་མ་པ་ཀོན་ཊེཀཊ་དང་འཁྲིལ་བ་ཅིན་འདི་ནི་མ་པ་ལས་ཐོབ་སྦེ་རིག་ལགས། ཏེ་ད་ནེ་སྦེ་འདི་སྦེ་ཏེ་ང་བཅས་བསྟུན་གྲོས་སྦུག་ལུ་བཙུགས་སྦེ་ང་བཅས་ཨ་ནི་ག་ར་གི་བཅུད་ཅིག་ལེགས་ཤོམ་སྦེ་སྟོན་འོང་ལགས། ལགས། ལགས། མ་པ་ནཱ་ལྟོ་ནཱ་ཁྲི་འཛིན་གྱི་ཁ་ཐུག་ལས་འབདཝ་ད་ལུ་ཏེ་ཕྱི་ལས་ཏེ་ལས་མི་ཚུ་འབག་འོང་འབདཝ་ད་ལུ་འདི་ནང་ལུ་ཟད་འགྲོ་ཚུ་ཏེ་ག་དེ་སྦེ་གནས་དོ་ག་ཚུ་ཧིང་སངས་ས་སྦེ་ར་མི་མང་ལུ་ཞུ་གནང་སྟེ་ཏེ་འདི་ཚུ་ཏེ་མ་པ་ར་གཞུང་གི་ཁ་ཐུག་ལས་ཐུགས་རྗེ་ཚུ་གནང་དོ། ག་ཅི་སྨོ་ཟེར་བ་ཅིན་རྒྱལ་ཁབ་གོང་འཕེལ་གྱི་མས། རྒྱལ་ཁབ་ཀྱི་གོང་འཕེལ་གྱི་དོན་ལས་གོང་འཕེལ་གྱི་ལས་སྣ་ལེ་ཤ་ཅིག་ཁ་བཀྲམ་བཞག། དེ་གྲུབ་འབྲས་མ་ཐོན་པ་འབད་བ་ཅིན་ད་རུང་ཏེ་འགྱུར་བཅུག་ཟེར་ད་ཏེ་འདི་ཚུ་དུས་ཚོད་ཁར་གྲུབ་མ་ཚུགས་པའི་གི་གནས་སྟངས་ཤར་ནི་མས། ད་ཅི་སྐད་ཆ་མདོ་ཆེན་གྱི་ཁ་ཐུག་ལས་ལགས། ད་རེས་ཀྱི་ནད་ཡམས་ཀྱི་གནས་སྟངས་འདི་གཞུང་གི་ཁ་ཐུག་ལས་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ལགས། ད་ཁག་འབགཔ་འདི་ཚུ་གིས་ཏེ་ལཱ་འདི་ཚུ་ཏེ་དུས་ཚོད་ཁར་གྲུབ་མི་ཚུགས་ཟེར་མི་འདི་ཏེ་གཞུང་གིས་ལེགས་ཤོམ་སྦེ་ར་མཁྱེན་ཟེར་མནོ་སྟེ་གིས་སྦེ་ཏེ་དུས་ཚོད་ཚུ་ཡང་ཕར་འགྱངས་འབད་དེ་གིས་སྦེ་ཏེ་འདི་ནང་ལུ་ད་རུང་དུས་ཚོད་ཁར་གྲུབ་མ་ཚུགས་པའི་བརྒྱ་ཆ་10་འདི་མི་ཕོག་ཟེར་མི་གི་ཏེ་ཧིང་སངས་ས་སྦེ་ར་ཏེ་གཞུང་གིས་ཏེ་བཀོད་ཁྱབ་ཀྱི་ཏེ་བཀའ་རྒྱ་ཅིག་གནང་སྟེ་གིས་ཡོད་པའི་གི་ལོ་རྒྱུས་འདི་ནཱ་གི་མི་མང་ལུ་ཞུ་དེ་ཞུ་ནི་ལགས། དེ་འབདཝ་ད་ལུ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་བཙུགས་ཏེ་མ་མེད་སྒང་ལས་ད་འདི་ནང་ལུ་ད་གཟའ་ལུ་ག་ཏེ་ཤོར་ཡོད་ན་མི་ཤེས་པས། ལ་ལུ་རྫོང་ཁག་ལུ་ལ་ལུ་ལས་སྡེ་ལུ་ལ་ལུ་ལས་ཁུངས་ལུ་ཟེར་མི་འདི་ཚུ་གིས་འདི་མི་བཏུབ་འདི་མི་བྱ་འདི་དུས་ཚོད་ཁར་གྲུབ་ར་གྲུབ་དགོ་ཟེར་དེ་སྦེ་གི་ལོ་རྒྱུས་འདི་ལེ་ཤ་ཅིག་ར་བཤད་དོ་བཟུམ་འབདཝ་ད་འདི་ཅིག་ཧིང་སངས་ས་ཅིག་སྦེ་ལགས་སྟབས་མ་བདེཝ་འདི། ལགས་སོ་ལགས། བཀའ་དྲིན་ཆེ་ལགས། ད་ཅི་ཞུ་དེབ་ད་ར་དེ་ད་དུས་ཚོད་དེ་ཚང་སོང་ནི་འདི་གིས་ལུས་སོ་ཡི་ཟེར་ཞུ་དོ་ལགས། ད་ལོག་སྟེ་ར་ཞུ་བ་ཅིན་ཨིན་ལགས། ད་གཞུང་རོགས་གཞུང་གིས་འདི་ང་བཅས་ལུ་ཨ་ནི་བཟུམ་བཀའ་རྒྱ་ཨེག་ཛི་ཀིའུ་ཊིབ་ཨོར་ཌར་སྦེ་ར་གནང་འབད་ཞིནམ་ལས་ད་རིས་སྔོན་མ་འདི་ཕོརསི་མེ་ཇར་ཨིན། ད་འབདན་ཏེ་སའིཊ་དང་འདི་ཚུ་ལཱ་ཨ་རྟག་ལུ་བཟུམ་འབད་མི་ཚུགས་ཟེར་མི་གི་བཀའ་རྒྱ་ཨ་ནི་སྦེ་ཐོན་ཡི། ཐོན་ཡི་ཞིནམ་ལས་ང་བཅས་ཀྱི་ཁག་འབགཔ་འདི་ཚུ་གིས་ཌོ་ཀུ་མེནཊ་པྲོ་ཌིའུསི་འབད་དགོཔ་སྦེ་ཐོནམ་ད་ད་རུང་ལོག་ལུ་གཞུང་ལུ་ཞུ་ཞིནམ་ལས་ནི་གི་ཡ་གཞུང་གིས་ད་ཨེ་དེ་སྟབས་མ་བདེཝ་ཅིག་རི་ཤེ་ཌུལ་འབད་ཟེར་ང་བཅས་སྦེ་སླབ་གེ་ཟེར། སྔོན་མ་ལས་ཏོག་ཏོ་འདི་ཚུ་ཡང་ལོག་སྟེ་ང་བཅས་བྱིན་ཟེར་སླབ་གེ་སྨ་རེ་ཟེར་གཞུང་ལས་ཏེ་ཨ་ནི་འབད་ཞིནམ་ལས་སྐྱིད་སྡུག་བལྟ་ཞིནམ་ལས་འབད་ཡི་ལགས། ཨིན་རུང་ར་ད་རེས་ནངས་པ་ད་རྫོང་ཁག་ག་ར་ཟེར་མེན་ལགས། རྫོང་ཁག་ལ་ལུ་ཅིག་དེ་ལས་འདི་ད་རུང་DHI་ཀམ་པ་ནི་འདི་ཚུ་ཨིན་པས་ལགས། ཨ་ནི་གི་ཨ་ནི་འདི་ང་བཅས་གནས་དགོཔ་མེད་ཟེར། ནི་ཅིག་ང་བཅས་མི་ཤེས་ནི་འདི་ཟེར་བའི་གི་ལོ་རྒྱུས་ཡང་སླབ་མི་རེ་འདུག་ཟེར། ཏེ་ཨ་ནི་སྦེ་ཟེར་མ་དང་ཟེར་ང་བཅས་ཀྱིས་འདི་སླབ་ནི་ཐེངས་བརྒྱ་ཞིནམ་ལས་ཞུ་ནི་སྦེ་ཨིན་ལགས། ད་རེས་ནངས་པ་ད་ཨ་ནི་བཟུམ་འབདཝ་ད་ར་ང་བཅས་མི་གིས་ང་བཅས་ཁག་འབགཔ་གིས་ག་ཅི་འབདཝ་མས་ག་ཟེར་བ་ཅིན་མར་བོར་ཌར་ནང་ལས་ཕར་འགྱོ་ཨི་ལི་གཱལ་འབག་འོང་སྦེ་འབད་ནི་གི་པར་རྐྱབ་ད་ར་ཏེ་ང་བཅས་ད་རེས་ནངས་པ་ག་ར་མཁྱེན་ས་ཨིན། གཞུང་ཞབས་མར་ལས་མར་ཞུ་སྟེ་ད་ནད་འབུ་ང་བཅས་ཀྱི་ཁག་འབགཔ་འདི་ཚུ་ལུ་ཨ་ནི་ག་ཅི་ལོ་སྐད་ཀྱི་སྐྱིད་སྡུག་གནང་། དེ་ལས་ལོན་འདི་ཚུ་ཡང་ད་ལྟོ་སྐབས་ཐེངས་ཅིག་སྤྲོད་མི་དགོ་ཟེར། དེ་ལས་ཏེ་མི་ཨ་ལུ་འདི་ཚུ་ག་ར་ལུ་སྐྱིད་སྡུག་གནང་འབད་མི་འདི་གཙོ་གཙོ་འདི་ར་ཏེ་ང་བཅས་ནད་ཡམས་འདི་ནང་ན་མི་འོང་ནི་གི་ཐབས་ཨིན་པས་པ་ལགས། ཏེ་ཨ་ནི་འབད་དེ་འབདཝ་ད་ལུ་ཁོང་ད་པྲོ་ཀིའུ་རིང་ཨེ་ཇེན་སི་འདི་ཚུ་ལ་ལུ་ཅིག་ད་ག་ར་ཟེར་སླབ་མེན་ལགས། ལ་ལུ་ཅིག་རོགས་ཨེ་ནུ་ཝལ་ཝརཀ་པི་ལཱན་ཨ་པ་ཟེར་མི་ཨ་ནི་དང་ཨིན་ཌི་བི་ཇུ་ཝལ་ཝརཀ་པི་ལཱན་ལུ་ཏེ་ཨ་ནི་མི་རྫོགས་ནི་མས་ཟེར་བའི་གི་དེ་སྦེ་དེ་སྦེ་འབད་མ་གེ་འབད་མ་འབད་གེ་ཏེ་གཞུང་ཞབས་ཀྱི་ཐུགས་རྒྱ་ཆེ་ལས་ས་ལས་གནང་ཞིནམ་ལས་ནད་ཡམས་འདི་བཀག་ནི་གི་ཐབས་འདི་ང་བཅས་ཀྱིས་འདི་ནང་ལུ་ཆ་རོགས་འབད་གེ་ཟེར་ཨིན་ལགས། ལཱ་འདི་ད་AWP་དང་པྲོ་མོ་ཤཱན་འདི་ཚུ་འདི་ད་ང་བཅས་ཀྱིས་གཏོང་གཏོང་སྦེ་སྡོད་པ་ཅིན་འདི་ད་མ་ཤི་བ་ཅིག་ཡོད་པ་ཅིན་མཐོང་མེན་ན་ལགས། ནམ་ཅིག་ཚེ་འདི་འབད་ཚུགས། དེ་འབདཝ་ད་ད་ལྟོ་ཨ་ནི་འདི་ཚུ་ལུ་མེན་པར་འབད་ཞིནམ་ལས་ང་བཅས་ཀྱིས་གཞུང་ལུ་ཚར་གཅིག་ཨ་ནི་ཡང་ཞུ་ཡི་ལགས། ལཱ་འདི་བཀག་དམ་འབད་ད་གེ་ཟེར། ཀམ་པི་ལིཊ་ལི་བཀག་དམ་འབད་ད་གེ། ང་བཅས་ཁག་འབགཔ་འདི་ཚུ་གིས་ཕོག་དོ་ཟེར་ལཱ་མ་ཐོབ་པ་ཟེར། ད་ནངས་པ་ག་དེ་སྦེ་ཡར་སོང་ཟེར་ད་ཞོར་ཁར་ར་ཞུ་དགོ་པས། ང་བཅས་རྒྱ་གར་འབག་འོངམ་འདི་སྟོང་ཕྲག་48་རེ་འགྱོཝ་མས་ཟེར་ད་ཅི་ནཱ་གིས་གསུངས་ཡི། ཏེ་འབྲུགཔ་འདི་ཚུ་ད་འབྲུགཔ་ལ་ལུ་ཅིག་ག་ར་ཟེར་བཀྲ་མ་ཤིསཔ་འབདཝ་མས་ཟེར་མེན་ལགས། ལ་ལུ་ཅིག་ད་ཨ་ནི་ལང་ཤོར་ཡར་སོ་ཡི་ལགས། ནཱ་ཁག་འབགཔ་ལས་སྟོང་ཕྲག་20་ལེན་ང་ལགཔ་15་ཡོད་ཟེར། ཏེ་ང་ཡར་འདི་ཁྱོད་ཀྱིས་ང་ལུ་སྟོང་ཕྲག་50་གནང་དགོ་ཟེར། ཕར་འགྱོ། དེ་ལས་ཕར་ལས་ཨ་ནི་འབད་ཡི་ར་ཏི་རུ་ལེན་ད་མ་པ་ལས་ནད་ཡམས་ཀྱི་ལཱ་འབད་མ་ཚུགས་ཟེར་ཨ་ནི་བཟུམ་དཀའ་ངལ་ཕོག་སྟེ་ཡོད་ལགས། ཏེ་ལ་ལུ་ཅིག་གིས་ད་པྲོ་ཀིའུ་རིང་ཨེ་ཇེན་སི་གིས་ཨ་ནི་སྦེ་གསུངམ་ཨིན་པས་ལགས། ཨ་ཕ་གིས་འབད་ཚུགསཔ་ད་ཁྱོད་འབད་མ་ཚུགསཔ་ག་ཅི་སྨོ་ཟེར། ཏེ་ཨ་ནི་ཐམས་ཅད་སླབ། དེ་ལས་ལ་ལུ་ཅིག་གིས་འདི་ད་ང་བཅས་ལུ་སི་པི་ལེ་བར་བྱིན་ནི་ཟེར་བའི་གཞུང་གི་བཀའ་རྒྱ་ག་ནི་ཡང་མིན་འདུག། ཁྱོད་ཀྱིས་རི་ཤེ་ཌུལ་འབད་ཟེར་ཏེ་འདུག། དེ་འབདཝ་ད་ཨ་ནི་ག་དེམ་ཅིག་སྦེ་བ་ཇེཊ་འདི་ཕྱི་ཁ་ལས་ཨིན་པས་ལོག་འགྱོ་བ་ཅིན་ག་དེ་སྦེ་འབད་ནི་སྨོ་ཟེར། ཏེ་ཨ་ནི་བཟུམ་རྣམ་པ་སྣ་ཚོགས་ཨ་ནི་སླབ་ཞིནམ་ལས་ཏེ་ལ་ལུ་ཅིག་གིས་ད་ཨེལ་ཌི་དྭངས་གསལ་རེ་རེ་སྦེ་ང་བཅས་ཨ་ནི་ཨེག་ཛི་ཀིའུ་ཊིབ་ཨོར་ཌར་ནང་འདུག་ལགས། བཏོག་བཞག་མི་འདི་ཚུ་སྔོན་མ་ལས་བཏོག་བཞག་མི་འདི་ཚུ་ཡང་5th March ཨིན་པས་པ་ལགས་2020། ཝརཀ་ཨ་ནི་ཀམ་པི་ལི་ཤཱན་འདི་ཨ་ནི་ཨེཕ་ཊར་ཡོད་པ་ཅིན་ནི་ཨེལ་ཌི་འདི་ཚུ་ལོག་བྱིན་སྨ་རེ་ཟེར་གསལ་རི་རི་ཡོད་རུང་ར་ད་རུང་ང་བཅས་གཞུང་ལུ་ལོག་ཞུ་དགོ་ག་དེ་སྦེ་ཨིན་ན་ཟེར། ཏེ་ཁྲེ་ཁྲེ་འདི་ག་དེ་སྦེ་ཨིན་ན་མི་ཤེས་པས་ལགས། ཨ་ནི་བཟུམ་སྦེ་དཀའ་ངལ་འདི་ཐོན་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཞུ་བའི་ཞོར་ཁར་ར་ཞུ་བ་ཅིན་ད་ང་བཅས་རོགས་MOSS གིས་ཡང་2021གི་བི་ཨེསི་ཨར་དང་འབད་བ་ཅིན་ག་ར་ཀལ་ཀུ་ལེཊ་འབད་དེ་ཡོད་ལགས། ལགཔ་འདི་ཚུ་ཡང་སྔོན་མ་འབད་བ་ཅིན་256ཨིན་ན་ཅིག་ར་ཨིན་པས་ལགས་ཉིནམ་རེ་ལུ། ད་ནངས་པ་འབད་བ་ཅིན་ད་600རེ་བཙུགས། ད་ཁག་འབག་འདི་ཚུ་ད་འབདན་དཀའ་ངལ་ཐོནམ་མས་ཟེར་ཡར་བཙུགས། ད་ཨ་ནི་ཨེསི་ཊི་མེཊ་མི་འབད་ལགས། ང་བཅས་བ་ཇེཊ་མི་ལང་པས་ཟེར་2020གི་འབད། ཨ་ནི་འདི་ཚུ་འདི་ད་གཞུང་གིས་ཡང་གཟིགས་དགོཔ་ཅིག་འདུག་ཟེར་མནོཝ་མས་ལགས། ག་ཅི་སྦེ་ཨིན་ན་ཟེར། ཏེ་ང་བཅས་ཀྱིས་དྲིཝ་ད་ཏེ་ང་བཅས་བ་ཇེཊ་འདི་2020ནང་གི་ཨིན་ནི་འདི་གིས་ཏི་རུ་མི་ལང་པས་ཏེ། དེ་ལས་ད་ནངས་པ་ང་བཅས་ཁག་འབག་འདི་ཚུ་ད་ང་ད་ཅི་གོང་ལས་ཞུ་དོ་བཟུམ་སྦེ་སྤུས་ཚད་ལུ་ལེགས་ཤོམ་སྦེ་བརྟེན་དགོ་པས། ད་ཁེ་སང་འདི་ཨ་ཙི་ཉུང་སུ་སྦེ་སྤུས་ཚད་ལུ་བརྟེན་དགོ་པས། འབདཝ་ད་ལུ་ད་ག་ར་གིས་ད་ཀོཊ་འདི་ཧའི་རྐྱབ་དོ་ལགས། ད་སྔོན་མ་འབད་བ་ཅིན་30 40%བི་ལོ་རྐྱབ་མས་པ་ལགས། ལགས། ང་བཅས་བཟོ་སྐྲུན་ཚོགས་པ་གིས་ད་དེ་སྦེ་མ་འབད་ཟེར། ལཱ་ལེགས་ཤོམ་སྦེ་འབད་ཟེར། སྤུས་ཚད་བརྟེན་ཟེར། ཏེ་ཁོང་གིས་སླབ་མི་སྤུས་ཚད་བརྟེན་པ་ཅིན་ང་བཅས་ཀོཊ་ཡར་འབད་དགོ་ཟེར། ཏེ་བཏུབ་ཟེར་ཡར་འབད་ཟེར། འབད་བའི་སྒང་ལས་ད་སྤུས་ཚད་བརྟེན་ད་5%ཨེ་བོ་ཨེསི་ཊི་མེཊ་འགྱོ་ཅི་བ་ཇེཊ་མིན་འདུག་ཟེར། ད་རུང་ར་རི་ཊེན་ཌར་བཏང་ཟེར་ལས་བཏང་ཨ་ནི་འབད་མི་ཨ་ནི་འདི་ཚུ་འབད་མ་ད་ད་ལྟོ་ཏེ་ནངས་པ་གནངས་ཚེ་དགའ་ཏོག་ཏོ་སྐྱིད་ཏོང་ཏོ་འགྱོ་བའི་སྒང་ལས་ང་བཅས་ཀྱིས་ཡང་ཕྱག་ཞུ་གེ་ལེགས་ཤོམ་སྦེ་ད་ལྟོ་འདི་ང་བཅས་ཨ་ནི་ཕོ་སྟོབས་མ་ལུསཔ་ཅིག་འདི་ང་བཅས་ཀྱིས་ག་ར་ཁག་འབག་འདི་ཚུ་ལུ་འབད་བཅུག་གནང་ཟེར་ཨ་ནི་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་ལྟོ་སྐད་ཆ་བསྡུ་ཆེན་ཁ་ཐུག་ལས་མ་ཐུབ་ཐུབ་ར་ཞུ་གནང་སྟེ་ཏེ་རྒྱལ་ཁབ་ཅིག་ལུ་ཁྲིམས་ཅིག་ལམ་ལུགས་འབད་རུང་སྐད་ཆ་འབད་རུང་ཏེ་གཞུང་འབྲེལ་གཅིག་ལས་ཨིན་གཅིག་ལས་ཀྱི་མེད། འདི་ཚུ་ཏེ་ག་ར་ཤོ་མཉམ་ཏོག་ཏོ་སྦེ་ཏེ་རྫོང་ཁག་འབད་རུང་ལས་སྡེ་འབད་རུང་གཙུག་སྡེ་འབད་རུང་ག་ར་གིས་ཏེ་ཤོ་མཉམ་ཏོག་ཏོ་སྦེ་ཅིག་ཚུགས་མི་ལག་ལེན་འཐབ་འཐབ་ཅིག་འབད་བ་ཅིན་ག་ར་ལུ་ཕན་ནི་མས་ཟེར་ཏེ་ང་རའི་ཁ་ཐུག་ལས་དེ་སྦེ་ཞུ་ནི་ཞུ་ནི་ལགས། ལགས་ཅིག་ནཱ་ཁྲི་འཛིན་རུང་ལགས། ད་ཅི་ལོགས་ཅིག་ཁ་ལས་སྤུས་ཚད་མི་ཐོན་མས་ལོ། ལ་ལུ་ལུ་ད་ལཱ་མི་ཐོབ་པས་ལོ། ལ་ལུ་ལུ་ད་དཀའ་ངལ་བྱུང་དོ་ལོ་ཟེར་མི་འདི་ཅིག་ད་ང་བཅས་རྒྱལ་ཁབ་ཆུང་ཀུ་ལུ་ཅིག་ནང་ལུ་ཏེ་ལཱ་ག་ནི་བ་ད་ལཱ་ནི་ཚད་ཅིག་ལས་བརྒལ་མེད་པས། ད་ཁག་འབག་ར་མངམ་དྲགས་མེན་ན་ཟེར་ལགས། ཏེ་ཁག་འབག་མངམ་ད་ར་ཏེ་ལཱ་ནི་ཁ་ཐོག་འདི་གིས་སྦེ་ཧེ་མ་ར་དང་པ་ཁག་འབག་དང་པ་འདི་གིས་ལེན། དེ་ལས་ཡན་ལག་ཁག་འབག་ལུ་སྤྲོད་ལོ། ག་ཅི་ལོ་སྤུས་ཚད་ལོ་ཏེ་ང་བཅས་ར་གི་ཐོབ་ལམ་ཏེ་ཁེབ་ས་འདི་ཚུ་འབད་རུང་འདི་ཚུ་ཡང་ག་ར་བགོ་བཤའ་རྐྱབ་ཡང་ན་བཀྲམ་སྦེ་འབདཝ་ད་ལུ་འདི་གིས་གནོདཔ་མེན་ན་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ། བསོད་ནམས་མཆོག་གིས་གསུངས་མི་འདི་ལུ་ཐད་རི་བ་རི་བདེན་པ་ཡོད། རྒྱལ་ཁབ་ཆུང་ཀུ་ཅིག་གི་ནང་ང་བཅས་ཁག་འབག་འདི་མང་རུང་མང་སྲིད། ད་ཨ་ནི་འབད་ནི་འདི་གིས་ལཱ་ཨ་ཙི་མ་ཁྱབ་འོང་། ཏེ་ད་ལྟོ་ནད་ཡམས་ཀྱི་གནས་སྟངས་འདི་གིས་ཀེ་པི་ཊལ་ཝརཀ་ཚུ་ལུ་ཨ་ཙི་ཐོ་ཕོག་སྟེ་ཡོདཔ་འོང་། ཨ་ནི་གིས་ཏེ་ད་ལཱ་འདི་ལོངམ་སྦེ་ཊེན་ཌར་ཨའུཊ་འབད་མ་ཚུགས་པས་པ་ལགས། ཨ་ནི་གི་གནས་སྟངས་ཅིག་ཡོདཔ་འོང་། ཏེ་ད་ནད་ཡམས་འདི་གིས་ཏེ་ད་ཞུ་བ་ཅིན་ཏེ་འཛམ་གླིང་ག་ཏེ་གནོདཔ་བཀལ་ས་མས་ལགས། ཏེ་ད་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པས། ད་ཨ་ནི་འབད་ནི་འདི་གིས་ཏེ་ད་ཁག་འབག་ཨིན་རུང་འདྲ་གཞུང་འབད་འདྲ་ཏེ་ད་གཅིག་གཅིག་ལགཔ་མཐུན་སྦེ་ལཱ་འབད། ཏེ་གཅིག་གཅིག་གི་དཀའ་ངལ་དང་གཅིག་གཅིག་གི་སྐྱིད་སྡུག་འདི་གཅིག་གཅིག་གིས་སེལ་བ་ཅིན་ཏེ་བློ་འདི་ཤུལ་མ་བཅུད་འདི་ཨ་ནི་དྲག་འོང་མནོཝ་མས་ལགས། ལགས། ག་ཅི་སྨོ་ཟེར་ན་ཏེ་ད་ལགཔ་གཅིག་གིས་ཐལ་ལྕག་བརྡུང་སྡོད་པ་ཅིན་སྐད་མི་ཐོན་པས་ལགས། ལགཔ་གཉིས་ཀྱིས་བརྡུང་དགོ་ལགས། ཏེ་ད་ངེ་གི་ནཱ་སྐད་ཆ་དྲུང་ཆེ་གིས་ད་ལྟོ་ཞུ་བཟུམ་སྦེ་ལ་ལུ་ཅིག་གིས་སླབ་དོ་ཉན་མི་བཏུབ་པས་ལོ། ལ་ལུ་ཅིག་གིས་ཉན་བཏུབ་པས་ལོ། ཏེ་ད་ད་ལྟོ་གི་གནས་སྟངས་ནང་དུས་ནང་ག་ཡང་འབད་རུང་ཏེ་ད་མངའ་བདག་རིན་པོ་ཆེ་གིས་ཡང་མ་སྐྱིད་སྡུག་འབོར་ཆེ་ཏོག་ཏོ་སྦེ་གནང་ཚུགསཔ་ད་ཏེ་མ་ཕྱག་ལཱ་མཛད་མི་ཚུ་གིས་ཨ་ནི་སེམས་ཁར་བཞག་སྦེ་ཏེ་ཁག་འབག་དང་ཚོང་པ་གི་དཀའ་ངལ་འདི་ཧ་གོ་ཞིནམ་ད་ཏེ་སེམས་ཀྱི་ཧིང་ལས་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི། ལགས། ལགས། ད་ཅི་ད་མཇུག་ར་ཅིག་ད་རུང་སྐད་ཆ་དུ་ཆུ་ལས་ཞུ་དགོ་ནི་མས་ལགས། ད་ཅི་ནཱ་ལུ་ཏེ་མ་པ་ཏེ་འབྲུག་བཟོ་སྐྲུན་ཚོགས་པ་ཟེར་ཏེ་ཇ་ཁ་འབབ་ཚུ་གི་ཏེ་གཅིག་མཐུན་ཚོགས་པ་ཅིག་ཨིན་མས། ཏེ་གནམ་ས་ལེགས་ཤོམ་འབད་དེ་གིས་སྦེ་བསྟུན་གྲོས་འབད་དེ་གིས་སྦེ་ཏེ་གསུང་གྲོས་ཚུ་ག་ཅི་ར་འབད་རུང་ཏེ་དཀའ་ངལ་ཚུ་ག་ཅི་ར་འབད་རུང་དེ་ནང་ལུ་སེལ་དོ་འོང་ནི་མས། དེ་གི་བ་ཁག་ཆེཝ་ཅིག་ནཱ་བུ་གི་ཏེ་ཡན་ལག་ཅིག་འདི་ཏེ་འབྲུག་བཟོ་སྐྲུན་ཁེ་ཚོགས་འདི་ཨིནམ་ལུ་བརྟེན་ཏེ་གིས་སྦེ་དེ་ནང་ལུ་ཡང་དེ་གི་ཐབས་ལམ་དང་ཐབས་ཤེས་འདི་ཚུ་ལེགས་སྒྱུར་འདི་ཚུ་ག་དེ་སྦེ་གསུང་གྲོས་ཅིག་གནང་སྟེ་གིས་སྦེ་ཏེ་མཛད་དོ་ག་ཟེར་བའི་ཅིག་ལགས། ལགས་སོ་ལགས། ཨ་ནི་དྲི་བ་འདི་ལེགས་ཤོམ་ཅིག་ཨིན་པས། ད་ང་བཅས་སྔོན་མ་འབད་བ་ཅིན་ཀེབ་བཟོ་སྐྲུན་ཚོགས་པ་འདི་ཁ་འབབ་དམངས་ཀྱི་གསུང་ཟེར་རུང་Voice of Construction ཟེར་གཞུང་ལུ་ཞུ་ནི་གི་ཨིན་པས་པ། ཨ་ནི་ཨ་ཙི་ཅིག་ད་ང་བཅས་འདི་ཅིག་ལས་ཨ་ཙི་ཅིག་མར་ཕབ་ད་ཡི་ཟེར་ཞུ་དོ་ལགས། ད་སྔོན་མ་འབད་བ་ཅིན་ང་བཅས་ཀྱིས་གཞུང་ལུ་ཞུཝ་ད་ར་ད་ང་བཅས་གཞུང་གིས་ཁྱེད་ཨ་ནི་ཁུར་ཆ་འདི་ཀེ་ཇི་ཀུན་ཊལ་ཅིག་འབག་དགོ་སྨ་རེ་ད་ཟེར་བ་ཅིན་ང་བཅས་གཞུང་ལུ་ལོག་ཞུ་དགོ་པས། ང་བཅས་ཁ་འབབ་འདི་ཚུ་ཀུན་ཊལ་ཅིག་འབག་མི་ཚུགས་པས་ཕབ་གནང་ཟེར། ད་ཨ་ནི་ཞུ་ནི་བཞག་ད་ཡི་ཟེར་ཞུ་དོ་ལགས། ལགས། ང་བཅས་ཀྱིས་འདི་ད་ཀུན་ཊལ་ཅིག་འབག་ནི་གི་དོན་ལས་གནས་སྐབས་ག་དེ་སྦེ་ཐབས་ཤེས་ག་དེ་སྦེ་བཏོན་ན་ཨ་ནི་ཚུ་སྦྱོང་བརྡར་བྱིན་ནི་འགོ་བཙུགས་ད་ཡི་ཟེར་ཞུ་དོ་ལགས། ད་རིས་གནས་ཚུལ་དང་འདྲཝ་ཅིག་ཞུ་བ་ཅིན་ང་བཅས་ད་ཀེབ་འདི་ཚོགས་པ་རྐྱངམ་ཅིག་མེན་པར་ད་ཊེ་ནིང་ཨིན་སི་ཊི་ཊིའུཊ་སྦེ་ཡང་ཁ་ཙ་ཁ་ཉིནམ་ཅིག་ཁ་ལས་ང་བཅས་གནང་བ་ཐོབ་ཅི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ད་ང་བཅས་ཀྱིས་སྤུས་ཚད་ག་དེ་སྦེ་བཏོན་ན་ཏེ་ཨ་ནི་འདི་ཚུ་ཡང་སྦྱོང་བརྡར་ང་བཅས་ཀྱིས་བྱིན་ནི་འགོ་བཙུགས་འོང་ལགས། ད་ནངས་པ་གནངས་ཚེ་གཞན་ཁ་ཙ་ཁ་ཉིནམ་ཅིག་ཁ་ལས་ད་གུ་རུབ་ཅིག་ང་བཅས་ཀྱིས་ཐོབ་ཅི་ལགས། སྦྱོང་བརྡར་བྱིན་ནི་གི་འདི་ནང་ལུ་སྤུས་ཚད་འདི་ཚུ་བཏོནམ་ད་ག་དེ་སྦེ་བཏོན་ནི་ཨིན་ན། ཊེན་ཌར་ག་དེ་སྦེ་བཙུགས་ནི་ཨིན་ན། གཞུང་དང་ཁ་ག་དེ་སྦེ་སླབ་ནི་ཨིན་ན། དེ་ལས་ཊེན་ཌར་འདི་ཚུ་ཕིལ་ཨཔ་ག་དེ་སྦེ་ཨིན་ན། ཨ་ནི་ཚུ་ག་ར་ད་སྦྱོང་བརྡར་བྱིན་ནི་འགོ་བཙུགས་ད་ཡི་ལགས། ཨ་ནི་འབདཝ་ད་གཞུང་གིས་ད་ཁྱེད་ཨ་ནི་འབད་དགོ་སྨ་རེ་ཟེརཝ་ད་ལུ་ང་བཅས་ལོག་གཞུང་ལུ་ང་བཅས་འབད་མི་ཚུ་ཞུ་ནི་མེད་ལགས། འབད་ཚུགསཔ་འདི་ང་བཅས་ད་ཁ་འབབ་བཟོ་ནི་ཨིན་ལགས། ཏེ་ཨ་ནི་འབདཝ་ད་ད་ཅི་ཨ་ནི་ནངས་པ་གནངས་ཚེ་ཅིག་ཁ་ལས་ར་ང་བཅས་སྦྱོང་བརྡར་འདི་ཚུ་ད་ཀོ་བིཌ་འདི་ཚུ་ནད་ཡམས་འདི་ཚུ་སངས་ཞིནམ་ལས་ཏེ་སྦྱོང་བརྡར་སྦེ་ར་ང་བཅས་ཁ་འབབ་ཀྱི་སྦྱོང་བརྡར་གྱི་ཨིན་སི་ཊི་ཊིའུཊ་བཟུམ་སྦེ་ར་ཨོ་པན་འབད་ད་ཡི་ཟེར་ཞུ་ནི་སྦེ་ལགས། གནས་ཚུལ་ལུ་ད་རེས། ལགས། ལགས། ད་ཅི་མཇུག་ར་ཁྲི་འཛིན་ལུ་ཅིག་ལགས། ད་མ་པ་ནཱ་གིས་ལེགས་ཤོམ་སྦེ་ར་མཁྱེན་མཁྱེན་འོང་། ཏེ་ཕྲང་སྟེ་ར་ཞུ་དགོ། སྟབས་བདེ་གི་ནམ་དུས་ལུ་ཁེབ་ས་འདི་ལེགས་ཤོམ་སྦེ་ར་ཏེ་བཟོ་བའི་གི་ནམ་དུས་ལུ་འབདཝ་ད་ལུ་གདོང་སངས་ཏེ་སྦེ་གདོང་ཁར་འཐོན་ཏེ་སྦེ་ཏེ་ང་ཁེབ་ས་འདི་ཅིག་ཐོབ་ཅི། ད་འདི་གཞུང་ལུ་ཡང་ཏེ་ད་ཆ་གུ་དུམ་གྲ་རེ་ཕུལ་ནི་ཟེར་མི་འདི་མ་ཐོནམ་སྨོ་ལགས། ཕྲང་སྟེ་ར་ཞུ་དགོ། དེ་ད་ལུ་ཁྲལ་འདི་མ་པ་ར་རང་བཞིན་གྱིས་ཨིན་མས། ཏེ་ཁྲིམས་དང་འཁྲིལ་ཏེ་གི་སྦེ་ར་བཏབ་མས། ཨིན་དེ་འབད་རུང་ཅིག་ད་བཟོ་སྐྲུན་གྱི་ནང་ལུ་ད་དུམ་གྲ་ཅིག་མ་བདེཝ་རེ་ཐོན། དུམ་གྲ་རེ་སྟབས་མ་བདེཝ་ཐོནམ་ཅིག་ཏེ་དེ་ནང་ལུ་གདོང་སངས་ཏེ་གི་སྦེ་འདི་མི་བཏུབ་པས་ལོ་འདི་མི་བྱ་ལོ་ཟེར་ཉོག་བཤད་བཀལ་ར་དེ་འབདཝ་ད་ལུ་ལོག་ཅིག་ཁ་ལས་ཅིག་ག་ཅི་སླབ་མས་ཟེར་བ་ཅིན་ཁ་འབབ་འདི་ཚུ་གི་ནང་ལུ་རྐྱེན་སྦོམ་ཤོས་ཅིག་བཟོ་རིག་པ་ལོ་འཕྲུལ་རིག་པ་ལོ་ཟེར་འདི་ནང་ལུ་ཁོང་གི་མིང་ཐོ་དང་ཁོང་གི་ཡིག་ཆ་འདི་ཚུ་མ་གཏོགས་མི་ངོ་མ་མ་པ་ར་གདོང་ཁར་མེད་པར་གོསཊ་ཨིན་ཇི་ནི་ཡར་ཟེར་ད་འདི་ཚུ་གནམ་མེད་ས་མེད་དར་ཁྱབ་འགྱོ་དོ་ལོ་པ་ལགས། ད་ཨ་ནི་གིས་འབདཝ་ད་ལུ་ལཱ་གི་སྤུས་ཚད་འདི་ཡང་གནམ་མེད་ས་མེད་ཐོ་ཕོག། ཁེབ་ས་འདི་ད་ཟེར་སྦོམ་སྦེ་བཟོ་ནི་གི་དམིགས་གཏད་འབད་ཡོདཔ་ད་འདི་ཐུགས་འཆར་ཅིག་ལགས། ལགས་སོ། ལགས་སོ་རྣམ་ཅོ། ད་ཨ་ནི་གི་ལོ་རྒྱུས་འདི་ང་བཅས་ཧེ་མ་གནམ་མེད་ས་མེད་ཐོན་ཡི་ལགས། གོསཊ་ཨིན་ཇི་ནི་ཡར་ལོ། དེ་ལས་བྲིཕ་ཀེསི་ཀོན་ཊེཀ་ཊར། ལགས། ཏེ་ད་ང་བཅས་བཟོ་སྐྲུན་ཚོགས་པ་ཁ་ཐུག་ལས་ཏེ་ལོ་གཅིག་ལོ་གཅིག་ང་བཅས་ཁ་འབབ་ལུ་ཨ་ནི་མཛད་ནི་མེདཔ་སྦེ་ལོ་གཅིག་ལོ་གཅིག་ང་བཅས་དོ་རུང་ཚུ་ལུ་སླབ་བཞིན་དུ་ཞུ་བཞིན་དུ་ཏེ་ཁོང་ག་ར་གིས་ད་ཧ་གོ་སྦེ་ཏེ་ད་ཧེ་མ་བརྒྱ་གཅིག་ནང་ལས་བརྒྱ་50་དེ་ཤ་ལ་ཨ་ནི་མཛད་སྡོད་པ་ཅིན་ད་ཡོདཔ་ཅིག་ཧ་ལམ་ཅིག་བརྒྱ་ལྔ་ཁལ་གཅིག་གུ་འདི་ལྷོད་སོང་སྨོ་ལགས། ལགས། ད་ཨ་ནི་འབད་ནི་འདི་གིས་ཏེ་ད་གནམ་མེད་ས་མེད་ལེགས་ཤོམ་ཡར་སོ་ལགས། ང་བཅས་ཁ་འབབ་ཚུ་གིས་མནོ་བསམ་བཏང་ཐོག་རྒྱལ་ཁབ་ལུ་ཕྱག་ཞུ་ཐོག་ཏེ་ད་ནཱ་ད་ལྟོ་གསུངམ་བཟུམ་སྦེ་ཏེ་ཁེབ་ས་འདི་ཐོབ་ད་ལེགས་ཤོམ་སྦེ་རྐྱབ། ཏེ་ད་གུ་ཕོགཔ་ད་སྐད་རྐྱབ་མས་ཟེར་གསུངས་ཏེ་ཏེ་ད་ནི་དེ་ནི་བདེན་པས། ཏེ་ནི་འབད་དེ་འབད་རུང་ད་ཁ་འབབ་ཚུ་སྐད་མ་རྐྱབ་པར་ཐབས་མིན་ནུག་ད། ལགས། ལ་ལུ་ཅིག་འདི་ད་ཏི་རུ་རྫོགས་རྫོགས་བུ་ལོན་གྱི་མགུ་ཏོ་སྤུ། ཏེ་ལ་ལུ་ཅིག་རྒྱལ་ཁབ་ནང་ཕར་བྱོག་སྡོད། ལ་ལུ་ཅིག་ཕམ་སྤུན་ཆ་ཨ་ལུ་ཚུ་ལས་བྱོག་སྡོད་སྦེ་ཨ་ནི་གི་དཀའ་ངལ་བཟུམ་སྦེ་འོང་། ཨ་ནི་འབད་སྒང་ལས་ང་བཅས་ཏེ་མནོ་མི་ཚུགས་པས་ལགས། གནམ་མེད་ས་མེད་སྡུག་བསྔལ་ཟུག་རྐྱབ་མས། ད་ལྟོ་ནད་ཡམས་ཀྱི་དུས་ཚོད་གུ་ལཱ་འབདཝ་ད་དཀའ་ངལ་འདི་གནམ་མེད་ས་མེད་སྦོམ་སྦེ་ཕོག་སྦེ་ད་force majeure contract clause གི་ཀ་བར་འབདཝ་པ་ལགས། ཏེ་ཨ་ནཱ་འདི་ཚུད་ཚུད་པས། ཏེ་མ་པ་ཁ་འབབ་ཚུ་ར་ངོ་རེ་བ་གཞུང་དང་གཅིག་ཁར་ཐིག་གི་ནི་གི་སྦེ་རྐྱབ་པ་ཅིན་འདི་ཕོརསི་མེ་ཇར་གྱི་ཀ་བར་འབད་སྦེ་ ཉི་ན་ཁོང་ཕམ་ནི་མི་ཕམ་ལགས། ག་ཏེ་འགྱོ་སྟེ་འབད་རུང་ནེ་འབད་དེ་འབད་རུང་ང་བཅས་ཚོགས་པ་ཁ་ཐུག་ལས་འཐམ་རྐྱབ་ནི་དང་ཐབས་བཞག་འབད་ནི་མེན་པར་གཞུང་དང་ང་བཅས་ར་གི་རྒྱལཔོ་ལུ་ཕྱག་ཞུ་ནི་སྤུས་ཚད་སྟོན་ནི་སྟོན་ནི་ལས་གུས་ཕོག་སྟེ་འབད་རུང་གུས་ག་དེམ་ཅིག་ང་བཅས་ར་གིས་འབག་ཚུགས་ན་རྩ་འགེངས་འབག། ཏེ་འགྱུར་མ་བཏུབ་ག་ལས་ཏེ་ང་བཅས་ད་སྤྱི་ཁྱབ་དྲུང་ཆེན་འདུག། པྲེ་སི་ཌེནཊ་ཁྲི་འཛིན་ང་བཅས་ག་ར་ཏེ་ནི་ལས་ང་བཅས་ཀྱི་ཨེག་ཛི་ཀིའུ་ཊིབ་ཀོ་མི་ཊི་ག་ར་ཡོད། ཏེ་ང་བཅས་ཀྱི་མ་པ་ང་བཅས་འབད་ས་ཡི་གུ་ཡང་རྒྱག་ས་ལུས་ཏེ་ཡོད། ད་ལྟོ་ནེ་པ་ང་གིས་ཡི་གུ་འདི་ཚུ་ད་ལྟོ་ཆ་ག་ར་ལུ་མ་བཞག་པར་ད་ལྟོ་ཡི་གུ་མང་མང་བཅུག་དོ། ཏེ་ང་བཅས་ཀྱིས་སི་ཀུ་ཊི་ནའིཛ་ཕིལ་ཊ་རེ་ཤཱན་བཅུད་ལེགས་ཤོམ་སྦེ་བཏོན་དོ་ལགས། ལོག་སྟེ་ཤུལ་ལས་གཞུང་ལུ་ཕུལཝ་ད་ང་བཅས་ཀྱིས་ལོ་གཅིག་ལོ་གཅིག་ཡར་བློན་པོ་དང་བློན་ཆེན་འབད་སར་བཅར་མ་དགོ་པས། ཐེངས་པོ་གཅིག་བཅརཝ་ཅིག་ཉི་ན་ག་ར་ཚུདཔ་སྦེ། ཏེ་ད་ལྟོ་རྒྱང་འཕྲིན་གཟིགས་སྡོད་མི་ང་བཅས་ཁག་འབགཔ་ལ་ལུ་མནོ་སྟེ་འོང་། ད་ང་བཅས་ཀྱིས་ཡར་ཀེབ་ལུ་ཁྲི་འཛིན་ཚོགས་པ་ལུ་ཡི་གུ་བཏང་ཡི། པྲེ་སི་ཌེནཊ་ལུ་གནང་བ་འབད་ཡི། ད་ལྟོ་ཁུ་སིམ་སི་ག་ནི་ཡང་མིན་འདུག་ཟེར་མནོ་སྟེ་འོང་། ཏེ་ནེ་འབད་དེ་ཐུགས་རྗེ་མ་བཞེས། ང་བཅས་ལེགས་ཤོམ་སྦེ་བརྟག་དཔྱད་འབད་དོ། ཏེ་ད་ནམ་ནངས་ཚེ་བརྟག་དཔྱད་འདི་ལེགས་ཤོམ་སྦེ་འབད་འབད་བཅུད་འདི་ལེགས་ཤོམ་སྦེ་བཏོན་ཞིནམ་ལས་དེ་འབདན་ང་བཅས་གཞུང་ལུ་ཞུ་སྟེ་འབད་རུང་ལོ་གཅིག་ལོ་གཅིག་ང་བཅས་ཀྱི་དྲི་མི་འདི་གུ་བཅོ་ཁ་ཅིག་རྐྱབ་མ་དགོ་པར་ཏེ་ཡར་ལས་མར་སྐྱིད་སྡུག་དང་གཞུང་ལས་རྒྱབ་སྐྱོར་འོང་མནོ་བའི་གི་རེ་བ་དང་རེ་ཆེ་སྦོམ་ཡོད་ལགས། ལགས། ད་མཇུག་ར་ད་སྐད་ཆ་ད་ཅི་ནུག་ལགས། ད་ད་ལས་ཕར་ལགས། ད་ཞལ་ལས་གསུངམ་མས། ཏེ་མི་དབང་མངའ་བདག་རིན་པོ་ཆེ་སྐུ་འོ་བརྒྱལ་དོ་བཀའ་དྲིན་ཆེ་ཟེར། ཏེ་ང་བཅས་ར་གི་སྐུ་མགྲོན་འདི་ཚུ་ཡང་སྟབས་ནི་གི་འདི་ཚུ་ཡང་ཕར་བཞག་གནང་། སྐད་ཀྱི་འདི་ནང་ཡང་ཏེ་སྐྱིད་སྡུག་གནང་འབདཝ་ད་ལུ་ད་ད་ལས་ཕར་འབྲུག་བཟོ་སྐྲུན་ཚོགས་པ་གི་ཁ་ཐུག་ལས་ལགས་ནད་གཞི་འདི་ནམ་ཞི་འོང་ག་མི་ཤེས་པས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཕྱག་ཕྱིད་ཞུ་ནི་ཨིན་ན་ཟེར་མི་ཅིག་ལགས། ད་ཉོགས་བཤད་ར་བཀོད་དེ་ནི་མེན་པ་ལགས། ད་ལགས་སོ་ལགས། བཀའ་དྲིན་ཆེ་ལགས། ཉོགས་བཤད་བཀོད་ནི་མེད་ལགས། ད་ཅི་ད་པྲེ་སི་ཌེནཊ་གིས་གསུངས་དོ་བཟུམ་སྦེ་ལེ་ཤ་ལས་འོང་དོ་ལགས། ང་བཅས་ཀྱིས་བཀག་དོ་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་གསུངས་དེ་འབདཝ་ད་ཉོགས་བཤད་ར་བཀོད་དེ་གཞུང་ལུ་འབད་ནི་གི་འབད་ནི་ལེ་ཤ་ཅིག་ར་འབད་དོ་ལགས། ང་བཅས་ད་ཁག་འབགཔ་འདི་ཚུ་ང་བཅས་ཀྱིས་འདི་ལོསི་འདི་ཕོག་ཅི་ཟེར་ཨིན་རུང་ར་ད་གཞུང་ཞབས་མར་ལས་ཕར་ཨ་ནི་བཟུམ་དཀའ་ངལ་ཐོབ་ད་ལུ་ང་བཅས་ག་ཅི་ཅིག་ལུ་ཡང་ཅིན་འབདན་ང་བཅས་བདེ་སྲུང་འདི་ཚུ་ནང་སྦྱོང་བརྡར་ནང་འགྱོ་གེ་མེན་ན་ཟེར། ཏེ་ང་ཞུ་ཡི། ད་ཅི་ད་ང་བཅས་ཀྱིས་འབད་ནི་ཟེར་རུང་ར་ཁྱེད་ཀྱིས་སི་ཊཱཕ་འདི་ཚུ་ལེ་ཨོཕ་འབད་མ་ད་ཟེར། སི་ཊཱཕ་འདི་ཚུ་བཏངམ་ད་ར་དེ་ལས་འགྱོ་ས་འདི་ཁོང་སྐྱིད་སྡུག་ནང་འགྱོཝ་མས་ཟེར། སྐྱིད་སྡུག་འགྱོཝ་ད་ར་ཏེ་ལགས། ན་བ་ཕོག་ས་འདི་ཡང་གཞུང་ཞབས་ལུ་ཨིན་པས་ཟེར་མནོ་ཞིནམ་ལས་ཨ་ནི་འདི་ཚུ་ང་བཅས་ད་ལྟོ་ till now for the record ང་བཅས་ཨ་ནི་ལེ་ཨོཕ་ཅིག་ཡང་མ་འབད་ལགས། ཁག་འབགཔ་འདི་གིས་ལེ་ཨོཕ་འདི་ཕར་བཞག་ད་རུང་ཕར་ལས་ཡང་ཚུར་ལེན་ཏེ་ཨ་ནི་སྦེ་ཅིག། ཏེ་གཉིས་པམ་འདི་ཁོང་སྐྱིད་སྡུག་གི་ཞུ་ནི་གི་དོན་ལས་འོང་སྟེ་ར་རེ་རེ་གཉིས་གཉིས་ལཱ་མ་ཐོབ་མི་འདི་ཚུ། ད་ཁྱེད་ཨ་ནི་བཟུམ་འབད་མ་ད་ཟེར་སླབ་ཨིན། ད་ལྟོ་གཞུང་དཀའ་ངལ་ཐོབ་སྡོདཔ་ད་ལུ་དེ་བ་འདི་གཞན་ལཱ་འདི་ཚུ་གཞན་ཁར་ད་ང་བཅས་ཁག་འབགཔ་འདི་ཚུ་སྦྱིན་བདག་ཟེར་སླབ་མས། རོགས་ཁག་འབགཔ་དང་གཅིག་ཁར་ཨ་ནི་འུ་ལགཔ་བཟུམ་སྦེ་ལཱ་འབད་དེ་སྡོད་མི་ཨིན་ལགས། ཨ་ནི་འདི་ཚུ་ཡང་ང་བཅས་ཀྱིས་འབད་བ་ཅིན་ཆ་རོགས་འབད་ཡི་འདི་ཨིན་ཟེར་ཞུ་ནི་ལགས། ད་འདི་མ་ཚད་ད་ཨ་ནི་རྫོང་ཁག་ནང་ལས་ཕར་ད་ལྟོ་ང་བཅས་ཡི་གུ་ལེ་ཤ་འོང་སྟེ་ཡོད་ལགས་ཁག་འབགཔ་འདི་ཚུ་གིས། ད་ཨ་ནི་སྦེ་རོགས་གཞུང་ཞབས་དཀའ་ངལ་ཐོབ་ཨ་ནི་འགྱོ་ས་ང་བཅས་མཐོངམ་མས་ཟེར། ང་བཅས་ཀྱིས་ག་ཅི་གིས་འབད་དགོཔ་མིན་འདུག་ག་ཟེར། ན་ཧིང་འདི་ཅིག་འགོ་བཙུགསཔ་ཅིག་ར་མར་ཕུན་ཚོགས་གླིང་ལུ་བཟོ་ཡི་བོ་ལགས། ཨ་ནི་མར་ལས་མི་འདི་ཚུ་འོངམ་ད་ལགས། ནི་ནང་ལུ་ང་བཅས་འབད་དགོཔ་མིན་འདུག་ག་ཟེར། ང་བཅས་ཌོ་ཟར་བྱིན་གེ་ཨེསི་ཀ་ཝེཊར་བྱིན་གེ་ཟེར། ཏེ་ང་བཅས་ཀྱིས་འབད་འབད་ང་བཅས་ཁག་འབགཔ་གིས་ཆ་རོགས་ལེ་ཤ་འབད་ཡི་ལགས། ཕུན་ཚོགས་གླིང་ངང་ལམ་འདི་ཚུ་ག་ར་ང་བཅས་ཀྱི་ཁག་འབགཔ་འདི་ཚུ་གིས་ཌོ་ཟར་འདི་ཚུ་སྟོང་པ་སྦེ་ལགས། མར་ཁུ་ཡང་བླུག་མ་དགོ་པས། ཨ་ནི་སྦེ་ལགས། འབད་བྱིན་ཟེར་ཨ་ནི་ཚུ་འབད་དོ་ལགས། དེ་གུ་ལུ་ད་བདེ་སྲུང་འདི་འབད་མི་ལེ་ཤ་འདུག་པ་ཏེ་སྨོ་ལགས། ལགས། བདེ་སྲུང་ནང་འགྱོ་ནི་ཟེར་འོང་སྟེ་དང་ཤེས་ད་བདེ་སྲུང་མ་དགོ་པས། ད་གཙོ་བོ་གཙོ་ར་ཁྱེད་ཀྱིས་ཨ་ནི་དཀའ་ངལ་ལག་ཏུ་ཐོབ་ས་ལུ་འབད་ཟེར་ང་བཅས་ཁ་སླབ་ཅིག་སླབ་ཅིག་ཨ་ནི་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་མཇུག་མཇུག་ར་ད་མཇུག་ཨིན་པ་ཅིན་ང་ཨ་ནི་ཅིག་ང་བཅས་ཁག་འབགཔ་འདི་ཚུ་ལུ་ད་འདི་ཅིག་གྱི་འདི་ཕོག་དོ། གྱི་ཕོག་རུང་ར་ང་བཅས་ཀྱིས་གྱི་ལེན་ཆི་གེ། ཏེ་ན་ཧིང་ཨ་ཙི་ཅིག་ལེགས་ཤོམ་འགྱོཝ་ད་ལུ་དེ་གིས་ང་བཅས་ཀྱིས་ལེགས་ཤོམ་འགྱོཝ་ཅིག་ཏེ་འདི་ནང་ལུ་ཁེ་སང་བཟོཝ་ཅིག་འོང་། ད་ཅི་བཙུགས་ཏེ་ཟེར་སླབ་མས་སྨོ་ལགས། པྲོ་ཀིའུ་རིང་ཨེ་ཇེན་སི་འདི་ཚུ་ལུ་ཁྱེད་འདི་ཚུ་གིས་ད་ང་བཅས་ཀྱིས་ཞུ་མི་འདི་ད་ཁྱེད་ཊའིམ་མི་ཐོབ་པས་ལོ། ང་བཅས་ཀོ་པི་གིས་མི་ཤེས་ལོ། ང་བཅས་ AWP ལུ་གནསཔ་མས་ལོ། IWP ལུ་གནསཔ་མས་ལོ་ཟེར་གསུང་མ་ད་པར་ག་ཏེ་དྲག་དྲག་ཆ་རོགས་འབད། ང་བཅས་ག་ར་རུབ་ཞིནམ་ལས་ད་གཞུང་ཞབས་ཀྱི་ཐུགས་ཀྱི་དགོངས་དོན་འདི་ང་བཅས་སྒྲུབ་ད་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་ལས་ཞུ་ནི་ཟེར་རུང་ཨ་ནེམ་ཅིག་ར་ཨིན་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ར་ཁྲི་འཛིན་ལས་ང་ར་ཁ་ཐུག་ལས་དྲི་བ་མེད་ལགས། ལགས། ད་ང་ཁ་ཐུག་ལས་ད་མཇུག་ལུ་ཞུ་ནི་ག་ཅི་ཡོད་ཟེར་བ་ཅིན་ ཁག་འབག་ག་ར་ཏེ་ད་ནད་ཡམས་ཀྱི་དཀའ་ངལ་འདི་འདུག། ཨ་ནེ་སྦེ་གཞུང་ང་བཅས་ར་གི་རྒྱལཔོ་གཞུང་མི་སེར་ག་ར་ལུ་ཕྱག་ལེགས་ཤོམ་སྦེ་ཞུ། ཏེ་ད་རྒུད་ཐེབས་མི་འདི་འབག། མ་ཐེབས་མི་འདི་ང་བཅས་ཀྱིས་ཏེ་མགྱོགས་པར་ང་བཅས་ཚོགས་པ་ཁ་ཐུག་ལས་ཏེ་ཡི་གུ་ཅིག་ཞིབ་ཞིབ་སྦེ་ལེགས་ཤོམ་སྦེ་བརྟག་དཔྱད་འབད་ཞིནམ་ད་ཏེ་ཡར་བློན་ཆེན་ལུ་འབད་དེ་སྦེ་དངུལ་རྩིས་ལྷན་ཁག་ལུ་ཕུལ་དགོ་དེ་སྦེ་ག་ཏེ་ཕུལ་དགོ་དེ་སྦེ་ནི་ང་བཅས་ཀྱིས་ཐད་རི་བ་རི་ཆ་རོགས་འབད་འོང་། ཏེ་ག་ར་བསམ་ཁ་ཐུགས་ལུ་མ་བསྣམ། ང་བཅས་ནཱ་ག་ཅི་འབད་ནི་མིན་འདུག་ཟེར། ཏེ་ང་བཅས་ཀྱིས་ད་ཡི་གུ་འོང་མི་ཚུ་ག་ར་ལེགས་ཤོམ་སྦེ་བརྟག་དཔྱད་འབད་དོ། སྤྱི་ཁྱབ་མདོ་ཆེན་ལུ་ལོག་ཅི་ལོག་ཅི་ང་གིས་ཞུ་དོ། ད་ཡི་གུ་ཚུ་ཀོན་ཊེཀ་ཊར་གཉིས་ཀྱིས་ཨ་ནི་སླབ་མས་ཟེར་ང་བཅས་ཡི་གུ་གཞི་མི་བཞག། ང་བཅས་ཀྱིས་ལེགས་ཤོམ་སྦེ་རྒྱལ་ཁབ་དང་ང་བཅས་རའི་ཁག་འབག་ལུ་ཕར་ཡང་མ་ཉོབ་ཚུར་ཡང་མ་ཉོབ་ཅིག་སྦེ་ཏེ་ལམ་ཅིག་ག་དེ་སྦེ་སྟོན་ན་ཨ་ནི་མནོ་བསམ་བཏང་སྦེ་ཏེ་ད་ལཱ་འབད་ནི་གི་ང་བཅས་ཀྱིས་མགྱོགས་པར་ལག་ལེན་འཐབ་འོང་། ཏེ་མཇུག་ལུ་ཏེ་ད་ང་བཅས་ད་ཁག་འབག་ག་ར་ཁ་ཐུག་ལས་ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད། ཏེ་ད་ཡར་མར་སྐྱིད་སྡུག་གནང་ནི་ལོན་ཌི་ཕར་མེནཊ་ཨེན་པི་ཨེལ་ནང་འཛུལ་མི་ཚུ་ལུ་ཊའིམ་ཨེགསི་ཊེན་ཤཱན་ཏེ་ད་ཨ་ནི་བཟུམ་གྱི་རྒྱལ་ཁབ་ནང་མི་སེར་སྦེ་སྐྱིད་དེ་ཏེ་གནམ་མེད་ས་མེད་སྐལ་བ་བཟང་འདུག། ལགས་སོ་བཀའ་དྲིན་ཆེ། ལགས་སོ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་ཏེ་རོགས་འབྲུག་བཟོ་སྐྲུན་ཚོགས་པ་ནང་ལས་ཏེ་ཁྲི་འཛིན་དང་ཏེ་སྤྱི་ཁྱབ་མདོ་ཆེན་གཉིས་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་ཡི། ཏེ་མ་པ་ཏེ་སླབ་ཐངས་མཇུག་ལུ་གོ་ལོག་གཉིས་སྦེ་འོང་ལགས། ཏེ་ཉོག་བཤད་ཟེརཝ་ད་ལུ་དུམ་གྲ་རེ་སྟབས་མ་བདེཝ་དེ་འདུག་ལགས། ཏེ་དེ་ཚུ་ཡང་རོགས་ཏེ་ཚོགས་པའི་ཁ་ཐུག་ལས་མཉམ་འབྲེལ་འབད་དེ་གིས་སྦེ་གཞུང་གི་ཁ་ཐུག་ལས་ཐབས་ལམ་བསྟན་ཏེ་གིས་སྦེ་ཏེ་དེ་ཚུ་ག་ར་ལེགས་ཤོམ་འགྱོ་དོ་ཨིན་པའི་གི་ཏེ་རྟགས་མཚན་ཅིག་ཨིན་མས། ཨིན་དེ་ར་འབད་རུང་ཏེ་དུམ་གྲ་རེ་རེ་གཉིས་ནང་ལུ་ཏེ་རྫ་ལི་ལས་ཤོར་ཏེ་གིས་སྦེ་ཏེ་ད་འཕྲིན་ལེགས་ཤོམ་སྦེ་མ་སྤེལ་བའི་གི་གནས་སྟངས་ལས་སྦེ་དུམ་གྲ་རེ་བྱུང་དོ་ཨིན་མས། ཏེ་དེ་ཚུ་ཡང་ལེགས་ཤོམ་སྦེ་ར་འགྱོ་འོང་མནོ་བའི་གི་རེ་བ་དང་ད་རུང་ཁག་འབག་གི་ཁ་ཐུག་ལས་འབྲུག་བཟོ་སྐྲུན་ཚོགས་པའི་ཁ་ཐུག་ལས་ཏེ་ཐབས་ལམ་ལེ་ཤ་བསྟན་ཏེ་གིས་སྦེ་ག་དེ་ཅིག་ཕྱག་ཞུ་ཚུགསཔ་ཅིག་ག་དེ་སྦེ་ཕྱག་ཞུ་ནི་ཨིན་ན་གི་ཐབས་ལམ་ཚུ་ཡང་བསྟན་ཏེ་གིས་སྦེ་ཏེ་ད་རུང་དེ་སྦེ་མཛད་པའི་བསྐྱངས་འདུག། ད་ལས་ཕར་འཕྲོ་མཐུད་དེ་དེ་སྦེ་ར་མཛད་འོང་མནོ་བའི་གི་རེ་བ་དང་གཅིག། ཏེ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ཁག་འབག་གི་ཁ་ཐུག་ལས་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་རྩིས་ཐོ་ནང་ལུ་ག་དེམ་ཅིག་ཏེ་ལྷན་ཐབས་དང་རྒྱབ་སྐྱོར་འབདཝ་ཨིན་ན་མཁྱེན་དགོཔ་འདི་ཁག་ཆེ། ཏེ་རྒྱལ་ཡོངས་རྩིས་དཔྱད་ཀྱི་ཏེ་2017གྱི་ཏེ་རྩིས་ཐོ་དང་འཁྲིལ་སྦེ་འབད་བ་ཅིན་ཏེ་བརྒྱ་ཆ་ལས་ཏེ་ང་བཅས་ར་གི་དཔལ་འབྱོར་གྱི་རྩིས་ཐོ་འདི་ནང་ལུ་25ལྷགཔ་ཅིག་ཏེ་ད་རུང་ཏེ་ཁག་འབག་གི་ཏེ་བཟོ་སྐྲུན་གྱི་ཁ་ཐུག་ལས་སྦེ་དེ་སྦེ་གཞུང་ལུ་ཕུལ་ཡོདཔ་འདི་ཏེ་ངེས་ཏིག་ཨིནམ་ལུ་བརྟེན་ཏེ་གིས་སྦེ་ཏེ་འདི་ཚུ་ཏེ་སྟབས་བདེཝ་མ་བདེཝ་འདི་ཚུ་ཡང་ཏེ་སྤྱི་རིམ་གྱི་ཐོག་ལས་སེལ་ཏེ་གིས་སྦེ་རྒྱབ་སྐྱོར་ཕུལ་ནི་རུང་ཕུལ་དགོཔ་འདི་ཁག་ཆེ་ཞུ་ནི་དང་གཅིག་ཁར་ཏེ་ནཱ་ནི་བྱོན་ཏེ་གིས་སྦེ་ཏེ་དོགས་སེལ་གནང་མི་འདི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས།